དཔལ་ལྡན་བླ་མ་དམ་པ་རྣམས་ལ་ཕྱག་འཚལ་ལོ་ཟེར། ད་རང་ཚུལ་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ཟེར་ང་བཅས་ར་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་ཁོ་རའི་གི་ཏེ་མཛད་རྣམ་ཁོ་རའི་གི་ཞལ་ལས་གསུངས་གསུངས་པའི་གི་ཞལ་གསུངས་མ་འདི་གི་འཕྲོ་མཐུད་ལགས། དེས་ན་སྤྲུལ་སྐུའི་མིང་ཙམ་ལ་སྐྱབས་སུ་རེ་བ་འདི་སྙིང་པོ་མི་འདུག་སྙམ་ཟེར། ད་ཨ་ནི་འདི་ང་བཅས་ར་ནཱ་ལས་མར་སྤྲུལ་སྐུ་གི་ལོ་རྒྱུས་འདི་ཚུ་ཏེ་ཞུ་སྟེ་གི་སྦེ་འོངམ་ད་ལུ་ལགས། ཏེ་རེ་རེ་གཉིས་གཉིས་ཀྱིས་ཏེ་ཐུགས་ཁར་ཕོག་ནི་གི་ཉེན་ཁ་ཡོད་ཟེར་ཞུ་ནི། ཏེ་དེ་ནང་ལུ་སྐྱབས་རྗེ་རིན་པོ་ཆེ་གིས་གསུངས་མི་འདི་ཏེ་ང་བཅས་ར་གིས་གོ་ཤེས་པ་ཅིན་ཏེ་གདམས་ངག་བཟུམ་སྦེ་ཨིན། ཏེ་དེ་ཚེ་ང་གིས་ཞུ་དོ་བཟུམ་སྦེ་ང་བཅས་ར་བློ་སླབ་ལུ་མི་གཙོ་ཉན་ལུ་གཙོ། མདའ་རྐྱབ་ལུ་མི་གཙོ་སྦ་སྟེགས་ལུ་གཙོ་ཟེར། ཏེ་རང་རང་སོ་སོ་གི་གོ་བ་ལེན་ཐངས་དང་འཁྲིལ་ཏེ་ཡར་འོང་ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་རུང་ཏེ་རྗེ་མཁན་པོ་ཁྲི་རབས་70པ་གིས་གསུངས་མི་འདི་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཏེ་ལོ་རྒྱུས་ལས་ཕར་ལྟ་དྲངས་པའི་གི་གནས་ཚུལ་དྲང་པོ་དྲང་རྐྱང་འདི་ཏེ་མར་དེ་སྦེ་གསུངས་ཏེ་འོངམ་ད་ལུ་ད་དེ་ལས་ད་ང་བཅས་ར་བརྒྱ་ཆ་ལས་ཏེ་99ལུ་འདི་ཏེ་རུང་ཏེ་ཨའོ་ཏེ་དེ་སྦེ་ཨིན་མས་སྨ་རེ་ཟེར། ཐད་རི་བ་རི་ཨིན་མས་ཟེར། ཏེ་བརྒྱ་ཆ་ལས་99ལས་ད་བརྒྱ་ཆ་གཅིག་དང་གཉིས་དེ་ཅིག་ལུ་ཏེ་ང་བཅས་ར་སེམས་ཁར་ཕོག་ནི་གི་ཉེན་ཁ་ཡོད་ལགས། ཨའོ་ཏེ་ཁོང་ར་འབད་མི་འདི་ར་ཨིན་འདྲ་ཡ་ཟེར། ཏེ་ད་རང་རང་སོ་སོ་གི་སྟབས་མ་བདེཝ་ཡོད་པ་ཅིན་ཏེ་སེམས་ཁར་མ་ཕོག་ར་ཕོག་འོང་ཟེར་ཞུ་ནི། ཏེ་ཨིན་རུང་ཏེ་ད་ལྟོ་ང་གིས་ནཱ་ལས་མར་ཞུ་མི་འདི་ཚུ་ཏེ་ང་ར་གི་རང་བཟོ་དང་འདི་ཚུ་མེན། ཏེ་ད་གང་ཟག་སྒེར་ལུ་ཏེ་བཀའ་ཁྲེལ་དགོངས་ཁྲེལ་མེདཔ་ཅིག་སྦེ་ཨའོ་ཁོ་གིས་ཨ་ནི་སྦེ་སླབ་དེས། ཁོ་གིས་ཁ་ཙ་ཁ་ཉིནམ་ཨ་ནི་སྐྱབས་རྗེ་གི་རྣམ་ཐར་ཅིག་ཁོ་གིས་བཤད་དེས་པ། ཏེ་རོགས་སྐྱབས་རྗེ་གིས་ག་ཏེ་གསུངས་གསུངསམ་མེད་པའི་གི་ཁོ་གིས་ཨ་ནི་སྦེ་ཐེབས་བཀལ་ཏེ་ཟེར། དེ་ལས་ཏེ་ཐུགས་རྗེ་གནང་མ་ད་ཏེ་བཀའ་ཁྲེལ་དགོངས་ཁྲེལ་མ་བྱུངམ་ཅིག་ཐུགས་རྗེ་ཏེ་གཟིགས་དགོ་ཟེར་ཞུ་ནི། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་ར་བཟུམ་ཅིག་འབད་རུང་ཏེ་རོགས་སྐྱེས་བུ་དམ་པའི་གི་གསུང་མས་ལགས། ཏེ་དེ་ནང་ལུ་ཏེ་འགྲེལ་བཤད་འདི་གི་ཁ་ཐུག་ལས་ང་ར་གིས་ག་དེ་དྲག་དྲག་རྩ་འགེངས་ཏེ་གི་སྦེ་ཏེ་ཕར་མི་ལུ་གོ་བ་བརྡ་སྤྲོད་འབད་ནི་གི་འགྲེལ་བཤད་འདི་ཏེ་རྐྱབ་དགོ་པས་ལགས། ཏེ་འགྲེལ་བཤད་མ་རྐྱབ་པ་ཅིན་ཏེ་དེ་མར་བཤད་དེ་ཁུངས་མིན་ནུག། ཏེ་གནས་ཚུལ་དོན་དག་ངོ་མ་འདི་གུ་ལུ་ང་གིས་མེན་མི་འདི་ཨིན་མས་ཨིན་མི་འདི་མེན་མས་ཟེར་ཏེ་ང་གིས་བཟོ་ཡང་མི་ཚུགས་བཟོ་ཡང་མི་བཟོ་ཟེར་ཞུ་ནི། ད་ཨ་ནི་བར་ན་ཀོ་ལས་ཀྱི་མཚམས་སྦྱོར་དྲན་སྐུལ་ཨིན་ལགས། ད་ཡང་མི་ལ་སྐྱབས་སུ་རེ་དགོས་ན། མི་དེ་ཆེན་པོ་སྒྲུབ་པ་ལ། དེའི་རྒྱབ་རྫུན་ལ་རེ་དགོས་པ་འདུག་པས། རྫུན་ཕལ་པས་ནི་མི་ཡོང་། མི་ཆོས་བླ་མའི་རྫུན་ར་དགོས་ཟེར་བ་ཏེ། ད་ང་བཅས་ར་མིང་ལ་སྐྱབས་སུ་རེ་ཟེརཝ་ད་ད་ང་ཨ་ནི་དང་ཨ་ནི་གི་སྤྲུལ་པ་ཨིན། ང་ཨ་ནི་དང་ཨ་ནི་ཨིན་ཟེར་རང་གི་མིང་འདི་ཏེ་སྦོམ་བཟོ་ནི་གི་དོན་དག་ལུ་དེ་ལས་ཏེ་ཨིན་ཅི་མིན་ཅི་རྒྱབ་ཁ་ལས་ཏེ་ད་གནས་ཚུལ་དྲང་པོ་འདི་གནམ་མེད་ས་མེད་མེད་པའི་སྒང་ལས་ཏེ་རྒྱབ་ཁ་ལས་ཤོབ་ཅིག་དགོ་པས་གསུངམ་མས། ཨིན་མས། དེ་གི་རྒྱབ་འདི་བློ་འདི་རྫུན་ལུ་གཏད་དགོ་པས་ཟེར་མས་པ། ཀུན་རྒྱབ་རྫུན་གྱིས་བྱས་པ་ཟེར། ང་བཅས་ར་འཇིག་རྟེན་ནང་ལུ་དེ་ལས་ཏེ་དང་པ་ར་ཏེ་མི་གིས་ཨརཝ་རྐྱབ་པས་ཟེར་མས་པ། ཏེ་ཨརཝ་རྐྱབ་རྐྱབ་པའི་གི་ཤུལ་ཤུལ་ལུ་ད་ཨརཝ་རྐྱབ་མི་འདི་ཏེ་ང་གིས་མ་རྐྱབ་ཟེར་ཏེ་སླབ་ནི་གི་དོན་དག་ལུ་དེ་ལས་ཤོབ་འདི་འོང་དགོ་ཟེར། ད་ཨ་ནི་ལཱ་འདི་ཨརཝ་བརྐུ་བ་ཅིན་ཨརཝ་འདི་གི་རྒྱབ་ཁ་ལས་ཀྱི་ལཱ་འདི་ག་ཅི་འབད་དགོ། ཤོབ་རྐྱབ་དགོ་ཟེར་མས་པ་ང་བཅས་ར། ད་ཨ་ནི་བཟུམ་སྦེ་མས་ལགས། ཏེ་དང་པ་ར་རང་གིས་འབད་མི་གི་ལཱ་འདི་དྲང་པོ་ཅིག་མ་འབད་བར་ཡར་སོང་པ་ཅིན་ཏེ་དྲང་པོ་མེནམ་ལས་བརྟེན་ཏེ་གིས་དེ་གི་རྒྱབ་སྐྱོར་དེ་དྲང་པོ་མེནམ་ཅིག་འཚོལ་དགོ་པས་པ་ཏེ། ཏེ་དང་པ་ལཱ་དེ་དྲང་པོ་མེནམ་ཅིག་འབད་དེ་གི་རྒྱབ་སྐྱོར་དེ་དྲང་པོ་ཅིག་འབད་བ་ཅིན་ཏེ་རང་གི་སྐྱོན་ནི་རང་གིས་སྟོན་ཏེ་འགྱོཝ་མས་པ་སྨོ། ད་ཨ་ནི་གསུངམ་མས་ལགས། ཏེ་ད་ཡང་མིང་ལ་སྐྱབས་སུ་རེ་དགོས་ན། མིང་དེ་ཆེན་པོ་སྒྲུབ་པ་ལ་ཟེར་མས། ད་མིང་རྐྱངམ་ཅིག་ལུ་མནོ་བསམ་བཏང་སྟེ་སྡོད་མི་ཡོད་ལགས་ང་བཅས་ར་གིས། ད་རུང་འཇིག་རྟེན་མི་ནག་པའི་གི་ཐད་ལས་འབད་བ་ཅིན་ཏེ་ང་བཅས་ར་གཏམ་དང་མིང་ཟེར་གནམ་མེད་ས་མེད་ལགས། ཨའོ་ཏེ་ག་ཅི་ར་འབད་རུང་ང་བཅས་ར་ཏེ་གཏམ་དང་རྣམ་ཅོ་ཨིན་མས་མེན་ན་ཟེར་ཏེ། མི་སྦུག་ལུ་ཏེ་བློ་བཙོང་མ་མི་བཏུབ་པས་ཟེར་མི་འདི་ཏེ་ང་བཅས་ར་འཇིག་རྟེན་གྱི་ཆོས་ཨིན་ལགས་ཏེ། འཇིག་རྟེན་མཁྱེན་པ་རྙེད་དང་མ་རྙེད་དང་། རྙེད་དང་མི་རྙེད་བདེ་དང་མི་བདེ་དང་། བསྟོད་སྨད་གཅིག་གིས་འཇིག་རྟེན་ཆོས་བརྒྱད་པོ། བདག་གི་ཡུལ་མིན་པ་མགོ་སྙོམས་མཛོད་ཟེར། ཏེ་ང་བཅས་ར་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་དེ་ལས་རྒྱལ་པོ་བདེ་སྤྱོད་བཟང་པོ་ལུ་ཏེ་གདམས་ངག་གསུང་མི་གི་སྐབས་ལུ་ཨ་ནི་སྦེ་གསུངས་ནུག་ལགས། འཇིག་རྟེན་ནང་ལུ་ཆོས་བརྒྱད་ཡོད་ཟེར། འཇིག་རྟེན་མཁྱེན་པ་ཟེར། འཇིག་རྟེན་མཁྱེན་པ་ཟེར་མི་འདི་ཏེ་འཇིག་རྟེན་གྱི་བདག་པོ་ཏེ་མི་ཡི་རྒྱལ་པོ་རྒྱལ་པོ་བདེ་སྤྱོད་བཟང་པོ་ལུ་གསུངས་གསུངསམ་ཨིན་པས་སྨོ་ལགས། འཇིག་རྟེན་མཁྱེན་པ་ཟེར། རྙེད་དང་མ་རྙེད་དང་ཟེར། དང་པ་ར་ནོར་ལོངས་སྤྱོད་འདི་ཐོབ་པ་ཅིན་ད་གནམ་མེད་ས་མེད་སྤྲོ་བ་སྐྱེ་དགའ། མ་ཐོབ་པ་ཅིན་མི་དགའ་བ་ཏེ་རྙེད་དང་མ་རྙེད་དང་ཟེར། དེ་ལས་ག་ཅི་ལོ། འཇིག་རྟེན་མཁྱེན་པ་རྙེད་དང་མ་རྙེད་དང་། སྙན་དང་མི་སྙན་བདེ་དང་མི་བདེ་དང་ཟེར། དེ་ལས་གཏམ་སྙན་པ་ཅིག་ཏེ་རང་གི་རྣམ་ཅོ་གུ་ཐོབ་པ་ཁོ་གིས་ཨ་ནི་སྦེ་འབད་དོ་ལོ། ཁོ་ལུ་ཡོན་ཏན་འདུག་ལོ། ཁོ་ལུ་གོ་ས་འདུག་ལོ། ཁོ་ལུ་དཔེ་ཆ་འདུག་ལོ། ཁོ་མི་ལེགས་ཤོམ་མས་ལོ་ཟེར་མི་གཏམ་སྙན་པ་ཅིག་རང་གི་རྣམ་ཅོ་གུ་གོ་བ་ཅིན་དེ་ལས་གནམ་མེད་ས་མེད་ཀྱི་སྤྲོ་བ་སྐྱེ། དེ་ལས་རང་ཡང་ཨིནམ་འདྲས་མནོ་སྨོ། ཏེ་སྙན་དང་མི་སྙན་དང་ཟེརཝ་ལས་མི་སྙན་པ་འདི་ཁོ་ཨ་ནི་སྦེ་འབད་ནུག་ལོ། ཁོ་གིས་ཨ་ནི་སྦེ་རྐྱབ་ནུག་ལོ། ཁོ་གིས་ཨ་ནི་ཤོབ་ཨིན་མས་ལོ་ཟེར་བ་ཅིན་དེ་ལས་ཏེ་གནམ་མེད་ས་མེད་རང་དབང་མེད་པར་ཏེ་རང་གིས་རང་ངོ་ཚ། དེ་ལས་བློ་འཁྱུ། ད་ཨ་ནི་སྦེ་སླབ་མི་འདི་ལུ་འཁོན་དུ་བཟུང་སྟེ་གིས་འགྱོཝ་མས་པ། ཨིན་མས། སྙན་དང་མི་སྙན་དང་། བདེ་དང་མི་བདེ་ཟེརཝ་ལས་ཏེ་རང་ལུ་རྒྱུ་དཔེ་ཤ་ཅིག་ཡོད། ཏེ་གཟུགས་འདི་ཨ་ཙི་ཙི་བདེ་ཏོག་ཏོ་སྦེ་ཏེ་བྱ་བ་ལམ་ལུགས་ག་ཅི་འབད་རུང་སྟབས་བདེ་ཏོག་ཏོ་འགྱོ་བཏུབ་པ་ཅིན་གནམ་མེད་ས་མེད་ཀྱི་དེ་ལས་རང་གིས་རང་ཨིན་མི་གི་ང་རྒྱལ། དེ་ལས་ཨ་ཙི་ཙི་སྟབས་མ་བདེཝ་ཐོན་པ་ཅིན་ཡར་དཀོན་མཆོག་ཡང་མི་འབྲལ། ལས་རྒྱུ་འབྲས་མི་འབྲལ་ཟེར་གནམ་མེད་ས་མེད་ཀྱི་ཏེ་སྡུག་སྐད་རྐྱབ་མས། དེ་ལས་བསྟོད་མི་ཅིག་གིས་ཟེར། ཏེ་རང་ལུ་བསྟོད་པ་ཕུལ་མི་ཅིག་ཡོད་པ་ཅིན་ཏེ་དེ་དེ་པའོ་མི་ཡང་སུ་ལེགས་ཤོམ་ཨིན་སྨ་རེ་ཟེར་ཏེ་རིགས་བཟང་མི་མི་ར་ཨིན་རུང་ཟེར། དེ་ལས་རང་ལུ་ཆུང་ཀུ་ཅིག་ཏེ་སྨད་པ་རྐྱབ་ད་པ་ཅིན་ཤུ་ཅོ་ཅོ་ཟེར་ཚ་ཁ་མ་ཚུགས་ཟེར་ལྟས་ངན་ཟེར། ཨ་ནི་བཟུམ་སྦེ་ད་ཨ་ནི་ང་བཅས་ར་འཇིག་རྟེན་གྱི་ཆོས་བརྒྱད་འདི་འཇིག་རྟེན་ནང་ལུ་ཨ་ནི་ཆོས་བརྒྱད་འདི་སྐྱེ་ས་སྐྱེཝ་ཨིན་ལགས། ཨིན་མས། ད་ཨ་ནི་ཆོས་བརྒྱད་འདི་མགོ་སྙོམས་སྦེ་བཏང་དགོ་ཟེར་མས། བདག་གི་ཡུལ་ཡུལ་མིན་པ་མགོ་སྙོམས་མཛོད་ཟེར། ཏེ་ད་གཏམ་སྙན་པ་དང་མི་སྙན་པ་ཟེར་མི་འདི་རྟེན་ཅིང་འབྲེལ་འབྱུང་ཨིན་ལགས། གཅིག་གི་ཁ་ཐུག་ལས་གཏམ་སྙན་པ་གོ་བ་ཅིན་གཅིག་གི་ཁ་ཐུག་ལས་གཏམ་མི་སྙན་པ་འདི་རང་བཞིན་གྱིས་ཐོན་འོང་། ཁོང་གཉིས་གཅིག་གཅིག་ལུ་བརྟེན་དགོ་པས་ཏེ། གཅིག་གི་ཁ་ཐུག་ལས་བདེ་བ་ཡོད་པ་ཅིན་གཅིག་གི་ཁ་ཐུག་ལས་མ་བདེ་བ་ཅིག་ཐོན་འོང་། གཅིག་གི་ཁ་ཐུག་ལས་མཉེས་པ་ཡོད་པ་ཅིན་གཅིག་གི་ཁ་ཐུག་ལས་མ་མཉེས་པ། ང་བཅས་ར་གཅིག་ལས་ཁེ་ཚོང་ཐོབ་ད་ལུ་གཅིག་ལས་གྱོང་ཕོག་ནི་འདི་ཏེ་ཚོང་རྐྱབ་མི་གི་ཚོང་པ་གི་འགྲོ་ལུགས་ཨིན་སྨོ། དེ་བཟུམ་སྦེ་བསྟོད་པ་དང་སྨད་པ་ཟེར་མི་འདི་རང་ལུ་དགའ་མི་གིས་བསྟོད་པ་ཅིན་མ་དགའ་མི་གིས་སྨད་དེ་སྡོད་འོང་ལགས། མ་དགའ་མི་གིས་སྨད་པ་ཅིན་དགའ་མི་གིས་བསྟོད་དེ་སྡོད་འོང་། ཨ་ནི་སྦེ་འབདཝ་ད་ལུ་ཏེ་བདག་ལ་རྗེ་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་ཨིན་པས། བདག་ལ་བསྟོད་པ་གཞན་ཡོད་ན། སྨད་པས་མི་དགའ་ཅི་ཞིག་ཡོད། བདག་ལ་སྨད་པ་གཞན་ཡོད་ན། བསྟོད་པས་བདག་དགའ་ཅི་ཞིག་ཡོད་ཟེར། བསྟོད་དང་གྲགས་པའི་རིམ་གྲོ་ནི། བསོད་ནམས་མི་འགྱུར་ཚེ་མི་འགྱུར། དེ་ལས་བདག་སྟོབས་མི་འགྱུར་ནད་མི་འགྱུར། ལུས་བདེ་བ་ཡང་མི་འགྱུར་ཟེར། ང་བཅས་ར་བསྟོད་པ་དང་སྨད་པ་འདི་གིས་གནམ་མེད་ས་མེད་སྐྱེ་ས་སྐྱེ་ཡི། ཆ་རོགས་ཀྱི་ནང་ཕན་ཚུན་འཁྲུག་པའི་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཁོ་འཁྲུག་པའི་འཇིག་རྟེན་ཆོས་བརྒྱད་འབད་ནི་འདི་གིས་ཨིན་རུང་བསྟོད་པ་དང་སྨད་པ་འདི་ལུ་ང་བཅས་ཀྱིས་ནཱ་ཐེབས་སྦེ་མནོ་བསམ་བཏང་བལྟ་བ་ཅིན་ལགས། བསྟོད་པ་དང་སྨད་པ་ཟེར་མི་འདི་ཁ་ལས་ཐོན་མི་ངག་གི་ཚིག་ཨིན། ངག་གི་ཚིག་སྐམ་ཅིག་ཨིན། མ། ཨ་ནི་སྦེ་འབདཝ་ད་ལུ་གཅིག་གིས་རུང་རང་དགའ་མི་གིས་བདག་ལ་བསྟོད་པ་གཞན་ཡོད་ན་ཟེར། ལ་ལུ་ཅིག་གིས་རང་ལུ་བསྟོད་དེ་སྡོད་འོང་། ཨའོ་མི་ཨ་ནི་ལེགས་ཤོམ་ཡོད། མི་ཨ་ནི་ཡོན་ཏན་ཡོད། མི་ཨ་ནི་སེམས་དྲང་ཟེར། དེ་འབདཝ་ད་ལུ་རང་ལུ་མ་དགའ་མི་གིས་ཕྱོགས་གཞན་ཅིག་ཁ་ལས་སྨད་དེ་སྡོད་འོང་། བསྟོད་པ་དང་སྨད་པ་ཟེར་མི་འདི་ཁོ་གཅིག་གིས་གཅིག་ལུ་བརྟེན་དགོ་ཟེར། ད་ལ་ལུ་ཅིག་གིས་རང་ལུ་སྨད་དེ་གིས་སྦེ་ཨ་ཁ་ལོ་ཚ་ཁ་མི་ཚུགས་པས་ལོ་ཁོ་ལྟས་ངན་མས་ལོ་ཟེར་ཁ་བཏང་སྟེ་འབད་རུང་ཕྱོགས་གཞན་ཅིག་ཁ་ལས་ལ་ལུ་ཅིག་གིས་རང་ལུ་བསྟོད་དེ་འོང་། ཨ་ནི་འབདཝ་ད་ལུ་བསྟོད་པ་དང་སྨད་པ་འདི་ལུ་ང་བཅས་ཀྱིས་ནཱ་ཐེབས་སྦེ་ཏེ་སེམས་རང་གི་རིག་པ་གིས་དཔྱད་དེ་བལྟ་བ་ཅིན་བསྟོད་དང་གྲགས་པའི་རིམ་གྲོ་ནི་ཟེར། བསྟོད་པ་དང་ཏེ་ང་བཅས་ལུ་ང་བཅས་རང་གིས་གཞན་གྱིས་རང་ལུ་བསྟོད་གནམ་མེད་ས་མེད་ཀྱི་གཏམ་སྙན་གྲགས་ཐོབ། མཐོ་ཡི་ཐ་མ་ལུ་གུས་ཟེར་ང་བཅས་ར་ཏེ་འཇིག་རྟེན་གྱི་བདེ་སྡུག་འདི་ལུ་རག་ལས་དགོ། དང་པ་ཐེངས་པོ་ཅིག་གནམ་མེད་ས་མེད་གཏམ་སྙན་གྲགས་ཐོབ་སྟེ་འབད་ས་ཅིག་རུང་ནམ་ཅིག་གི་ཚེ་རང་སྟབས་མ་བདེཝ་ཅིག་ཐོན་མི་འོང་ལས་ཧེ་མ་བསྟོད་པ་ཕུལ་མི་ཚུ་ཡང་རང་ལུ་སྨད་པ་རྐྱབ་སྟེ་སྡོད་འོང་། ཨ་ང་ཁོ་ཅིག་དྲག་མནོ་སྡོད་སྡོད་པའི་ཏེ་ཁ་ཡི་བཟོ་ལྟ་ཨ་ནི་སྦེ་ཨིན་མས་ལོ་སྨོ་ཟེར། ཧེ་མ་རང་ལུ་བསྟོད་པ་ཕུལ་མི་ཚུ་ཨའོ་མི་ཨ་ནི་གིས་ང་ལུ་བསྟོད་པ་ཕུལ་ཟེར་ཧ་ལས་དགོཔ་ག་ནི་མེད་པ་ཏེ། ད་ལྟོ་དྲོ་པ་དགྲ་སྦེ་སྡོད་མི་འདི་ཕྱི་རུ་གཉེན། ཨིན་མས། ཕྱི་རུ་གཉེན་སྦེ་སྡོད་མི་འདི་དྲོ་པ་དགྲ་སྦེ་ཡར་འོང་། ཨ་ནི་འབདཝ་ད་ལུ་བསྟོད་དང་གྲགས་པའི་རིམ་གྲོ་འདི་གིས་བསོད་ནམས་མི་འགྱུར་ཚེ་མི་འགྱུར་གསུངས་མས། ནཱ་ཐེབས་སྦེ་མནོ་བསམ་བཏང་ཤིག། བསྟོད་པ་ཕུལ་མི་དང་སྨད་པ་རྐྱབ་མི་གིས་རང་གི་བསོད་ནམས་ལུ་ཡང་མི་ཕན་གསུངས་མས། ཚེ་རིང་ཐུང་ལུ་ཡང་མི་ཕན་ཟེར་ཨིན་མས། དེ་ལས་བདག་སྟོབས་མི་འགྱུར་ནད་མི་འགྱུར་ཟེར། བསྟོད་པ་ཕུལ་མི་ཡོད་པ་ཅིན་ང་གནམ་མེད་ས་མེད་ཁྱི་ཀོ་ལྟ་གཟུགས་སྟོབས་ཤུགས་ཆེ་དྲགས་དེ་སྦེ་མི་སྟོབས་ཆེན་ཐལ་ང་སོང་ཅིག་མི་ཐོབ་མི་ཐལ་གསུངས་མས། བདག་སྟོབས་མི་འགྱུར་ནད་མི་འགྱུར། ད་གཟུགས་ལུ་ནད་མེད་པར་འགྱོ་མི་བཏུབ་གསུངས་མས། རོགས་ཀྱིས་བསྟོད་པ་ཆ་ཁྱབ་ཀྱིས་ཨིན་མས། ལུས་བདེ་བ་ཡང་མི་འགྱུར་རོ་ཟེར། ཨ་ནི་འབདཝ་ད་ལུ་བསྟོད་པ་དང་སྨད་པ་འདི་ལུ་ང་བཅས་ར་ནཱ་ཐེབས་སྦེ་མནོ་བསམ་བཏང་བལྟ་བ་ཅིན་འདི་ཁོ་ར་འདྲ་འདྲ་ཨིན། ཨ་ནི་འབདཝ་ད་ཕྱོགས་གཅིག་གི་ཁ་ཐུག་ལས་བསྟོད་མི་གིས་བསྟོད་དེ་འོང་། དེ་འབདཝ་ད་ཕྱོགས་གཅིག་གི་ཁ་ཐུག་ལས་མ་དགའ་མི་གིས་སྨད་དེ་སྡོད་འོང་། ཨ་ནི་བསྟོད་སྨད་གཉིས་འདི་གི་རྗེས་སུ་འབྲངས་ཏེ་འགྱོ་བ་ཅིན་ང་བཅས་ར་མི་གི་སྤྱི་ཚོགས་ནང་འབད་རུང་ལཱ་ག་ནི་འབད་མི་ཚུགས། ང་བཅས་ར་དམ་པའི་ཆོས་ཕྱོགས་ཀྱི་ཁ་ཐུག་ལས་འདི་དེ་མ་པ་ལས་ར་སྤང་བྱ་ཨིན། འཇིག་རྟེན་ཆོས་བརྒྱད་ཟེར་ཨིན་ར་འཇིག་རྟེན་པའི་ཆོས་ཨིན་གསུངས་མས། འཁོར་བ་ནང་ལུ་ང་བཅས་ར་འགྲོ་བ་མི་གི་ད་ལས་མ་དག་པའི་གི་རང་བཞིན་ཅིག་ལས་བརྟེན་ཏེ་བྱུང་བྱུངམ་མས་པ། ད་ཨ་ནི་འབདཝ་ད་ལུ་ད་དེ་ཚུ་ལོ་རྒྱུས་མང་མི་དགོ་པས་ལགས། ཡང་མིང་ལ་སྐྱབས་སུ་རེ་དགོས་ན། མིང་དེ་ཆེན་པོ་སྒྲུབ་པ་ལ། དེ་གི་རྒྱབ་དེ་རྫུན་ལུ་རེ་དགོ་པས་པ། ཏེ་རྫུན་ཅིག་ལུ་བརྟེན་དགོ་གསུངས་མས། མིང་འདི་སྦོམ་བཟོ་ནི་གི་དོན་དག་ལུ་ཨིན་མས། མ་ཡིན་པ་ལུ་ཨིན་ཟེར། ད་ཨ་ནི་རྫུན་ལུ་རེ་དགོས་པ་འདུག་པས། རྫུན་ཕལ་པས་ནི་མི་ཡོང་། མི་ཆོས་བླ་མའི་རྫུན་ར་དགོས་ཟེར་མས་པ། ད་དེ་རྫུན་ཟེར་མི་འདི་ལུ་རྫུན་ལེ་ཤ་ཡོད་ལགས། ཏེ་རྫུན་ལུ་རྫུན་ཆེ་ཆུང་ལེ་ཤ་ཡོད། ཨ་ནི་འབདཝ་ད་རྫུན་གྱི་ནང་ལས་གནམ་མེད་ས་མེད་ཀྱི་དེ་གི་ལྟག་ལས་ཤོབ་ག་ཡང་མེད། ང་བཅས་ར་དགེ་སློང་གི་སྡོམ་པ་རྒྱུད་ལུ་ཡོད་པ་ཅིན་དགེ་སློང་གི་སྡོམ་པ་ཡང་ཉམས་ཚུགས་པའི་གི་རྫུན་ཅིག་ཡོད་པའི་ཤོབ་ཅིག། ཨ་ནི་ལུ་མི་ཆོས་བླ་མའི་རྫུན་ཟེར་སླབ་པས། མི་ཆོས་བླ་མའི་རྫུན་ཟེར་མི་བླ་མ་ཟེར་མི་འདི་ཨ་ནི་གི་ལྟག་ལས་ཤོབ་གཞན་ག་ཡང་མེད་པས། གོ་ས་འབད་བ་ཅིན་ད་ཁོ་ལས་རྫོགསཔ་ཨིན་པས། ཨ་ནི་འབདཝ་ད་ལུ་མི་ཆོས་བླ་མའི་རྫུན་ར་དགོ་པས་གསུངས་མས། ད་ང་སྤྲུལ་སྐུ་མེནམ་ལུ་ཨིན་ཟེར་ཨིན་མས། གྲུབ་པ་མ་ཐོབ་པ་ལུ་ཐོབ་ཅི་ཟེར། དགྲ་བཅོམ་མ་ཐོབ་པ་ལུ་ཐོབ་ཅི་ཟེར་སླབ་མི་འདི་ཚུ་བཟུམ་ཅིག་འབད་བ་ཅིན་བདེན་པ་མ་མཐོང་མི་ལུ་མཐོང་ཅི་ཟེར་མི་འདི་མི་འབྱུང་སླབ་མི་རྫུན་ཨིན་མས་པ་ཏེ། ཏེ་རང་གི་སྐྱེ་བ་སྔ་མ་འདི་ག་ཨིན་ན་གུ་ཨིན་ན་མ་ཤེས་པའི་གི་ད་གནས་སྐབས་ཅིག་གི་ཏེ་ང་བཅས་ར་གི་ཏེ་ད་གཏམ་སྙན་གྲགས་དེ་བཟུམ་སྦེ་ཚེ་འདི་གི་བདེ་སྐྱིད་ཆེ་ཐབས་སྒྲུབ་ནི་ཙམ་ཅིག་གི་དོན་དག་ལུ་ཏེ་མིང་སྦོམ་ཅིག་ད་ང་ཨ་ནི་དང་ཨ་ནི་གི་སྤྲུལ་པ་ཨིན་ཟེར་ཏེ་སྒྲུབ་སྟེ་འོང་མི་ག་ལས་ཏེ་མིང་བཞིན་དུ་ཨིན་ཟེར་མི་འདི་ཏེ་མི་ཆོས་བླ་མའི་གི་རྫུན་ཨིན་གསུངས་མས། ཨིན་མས། དམ་པའི་གི་ཆོས་ཀྱི་ནང་ལས་རྫུན་གྱི་ནང་ལས་རྫུན། ཏེ་དེ་གི་ལྟག་ལས་མེད་པའི་གི་རྫུན་འདི་ཨ་ནི་ཨིན་ཟེར། ཏེ་མི་ཆོས་བླ་མའི་གི་རྫུན་ཟེར་མི་འདི་ད་ག་དེ་སྦེ་ཡོདཔ་སྨོ། མི་ཆོས་བླ་མའི་རྫུན་ཟེར་མི་འདི་ལུ་སྐྱོན་ག་ཅི་ཡོདཔ་ཨིན་ན་སྡིག་པ་ག་དེ་སྦེ་ཡོདཔ་ཨིན་ན་ཟེར་བ་ཅིན། དེ་ནི་བཅོམ་ལྡན་འདས་ཀྱིས་གང་ཞིག་གྲོང་ཁྱེར་འཇོམས་པར་བྱེད་པ་དེ་ནི་རྐུན་པོ་ཆུང་ངུ་ཡིན་ལ། མི་ཆོས་བླ་མའི་རྫུན་སྨྲ་བ་པོ་དེ་ནི་འགྲོ་བ་ལྷ་དང་བཅས་པ་རྣམས་ཀྱི་ནང་ན་ཆོམ་རྐུན་ཆེན་པོ་ཡིན་ནོ་ཞེས་གསུངས་པའི་ཚུལ་ལ་བསམས་ནས་ཤིན་ཏུ་འཇིགས་པས་རྫུན་ལ་རེ་ལྟོས་བྱེད་བློ་ནམ་ཡང་མ་ཤར་ཟེར་མས། ད་སྐྱབས་རྗེ་ཁོ་རའི་གསུང་ཨིན་སྨ་རེ་ལགས། ད་ནི་མི་ཆོས་བླ་མའི་གི་རྫུན་ཟེར་མི་འདི་ད་ང་བཅས་ཀྱི་བདག་ཅག་གི་སྟོན་པའི་བདག་པོ་སྟོན་པ་བཅོམ་ལྡན་འདས་ཀྱིས་ར་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་མི་ཆོས་བླ་མའི་གི་རྫུན་ཟེར་མི་འདི་ང་བཅས་ར་གྲོང་ཁྱེར་ཅིག་འཇོམས་པར་བྱེད་པ་དེ་ནི་རྐུན་པོ་ཆུང་ངུ་ཨིན་ཟེར་མས། ཨིན་མས། ཡུལ་ཅིག་བཅོམ། ང་བཅས་ར་ད་རེས་ནངས་པ་རྒྱ་གར་ནང་འབད་བ་ཅིན་ཌྲ་ཀུ་ཟེར་སླབ་མས་པ་སྨོ། ཇག་པ་ཟེར། ད་ཨ་ནི་གཡུས་ཁ་གི་ཡུལ་གྲོང་ཁྱེར་ཅིག་ཆ་མཉམ་ར་ཏེ་ཨརཝ་རྐུ་འཕྲོག་བཅོམ་འབད་ཨིན་མས། ཨ་ནི་སྦེ་འབད་མི་འདི་ཨརཝ་ཆུང་ཀུ་ཨིན་ཟེར་མས། དེ་བ་འདི་སྦོམ་གི་ཏེ་ཨརཝ་སྦོམ་ཅིག་ཡོད་ཟེར། ཏེ་ག་སྨོ། མི་ཆོས་བླ་མའི་རྫུན་སྨྲ་བ་པོ་དེ་ནི་མི་ཆོས་བླ་མའི་རྫུན་ཟེར་མི་འདི་ཨ་ནི་མ་ཡིན་པ་ལུ་ཨིན་ཟེར། བདེན་པ་མ་ཐོབ་པ་ལུ་ཐོབ་ཅི་ཟེར། སངས་རྒྱས་ཀྱི་སྤྲུལ་པ་མེན་པ་ལུ་ཨིན། བྱང་ཆུབ་སེམས་དཔའི་གི་སྤྲུལ་པ་མེན་པ་ལུ་ཨིན་ཟེར་སླབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་མི་ཆོས་བླ་མའི་གི་རྫུན་སྨྲ་བ་པོ་དེ་ནི་ཏེ་ག་ཅི་སྨོ། འགྲོ་བ་ལྷ་དང་བཅས་པ་རྣམས་ཀྱི་ནང་ན་ཆོམ་རྐུན་ཆེན་པོ་ཡིན་ཟེར། ང་བཅས་ར་འགྲོ་བ་ལྷ་ཟེར་གོ་ལས་ནཱ་མི་རྐྱངམ་ཅིག་མེན་མས། ཡར་སྟེང་གི་ལྷ་ལས་འགོ་བཙུགས་ཏེ་གི་སྦེ་ཨ་ནི་གི་ནང་ན་ལུ་ད་ཨ་ནི་ཨརཝ་སྦོམ་ཤོས་སྦོམ་ཤོས་འདི་ད་ཨ་ནི་མི་ཆོས་བླ་མའི་གི་རྫུན་སྨྲ་མི་འདི་ཨིན་ཟེར་མས། ཨ་ནི་སྦེ་གསུངས་འདུག་ཟེར་མས། སྟོན་པ་བཅོམ་ལྡན་འདས་ཀྱིས་ཨ་ནི་སྦེ་གསུངས་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་མི་ཆོས་བླ་མའི་གི་རྫུན་སླབ་ནི་འདི་ལུ་གནམ་མེད་ས་མེད་འདྲོག་པས་ཟེར་མས། སྐྱབས་རྗེ་ཁོ་ར་བཟུམ་ཅིག་འབད་རུང་དེ་ལས་བརྟེན་ཏེ་གི་ཁོ་ང་མི་ཆོས་བླ་མའི་གི་རྫུན་སླབ་ནི་ལུ་རེ་བ་ཟེར་མི་འདི་ཁོ་གི་ཐུགས་ལུ་ནམ་ཡང་མ་ཤར་ཟེར་མས་པ་ལགས། རེ་ལྟོས་ནམ་ཡང་མ་ཤར་ཟེར་ཨིན་མས་ལགས། ད་ཡང་ལ་ལུ་ཅིག་གིས་སླབ་མས་གསུངས་མས། ཏེ་ང་བཅས་ར་ཏེ་ལཱ་ཏེ་སྦོམ་འབདཝ་ད་ལུ་ཏེ་ཤོབ་ཨ་ཙི་རེ་ཏེ་རྐྱབ་དགོ། ཏེ་ཤོབ་དཀརཔོ་དང་གནགཔོ་ཟེར་ཕྱེ་ནི་འདུག་པ། ད་ཨ་ནི་ཤོབ་དཀརཔོ་ཨ་ཙི་རེ་རྐྱབ་པ་ཁྱད་མེད་ཟེར་སླབ་མི་འོང་མས་ཟེར་མས། ཡང་སྐབས་འགར་བྱ་བ་རླབས་ཆེན་སྒྲུབ་ཚེ། རྫུན་ཕལ་པ་ཅུང་ཟད་བཤད་ན་ཁེ་ཕན་ཡོང་སྙམ་ནས་དཔྱད་པས་ཟེར། ལ་ལུ་ཅིག་གིས་ཨ་ནི་སྦེ་སླབ་མས་པ་ཏེ། ཏེ་ད་ལཱ་གནམ་མེད་ས་མེད་ཁག་ཆེ་དྲགས་འབདཝ་ད་འདི་ཏེ་བར་ན་ལས་ཤོབ་ཨ་ཙི་རེ་མ་རྐྱབ་པར་འགྱོ་མི་བཏུབ་སྨ་རེ། སྟབས་བདེཝ་མ་བདེཝ་སེལ་ནི་གི་དོན་དག་ལུ་ཟེར། ད་ཨ་ནི་འབདཝ་ད་ལུ་ཏེ་སྐབས་སུ་ཨ་ནི་ལཱ་གནམ་མེད་ས་མེད་ཁག་ཆེ་དྲགས་ཅིག་འབདཝ་ད་ལུ་ཏེ་བར་ན་ཁོ་ལས་ཤོབ་ཨ་ཙི་རེ་ཆུང་ཀུ་རེ་རྐྱབ་པ་ཅིན་ཁྱད་མི་འོང་ག་མནོ་སྟེ་གི་སྦེ་ཏེ་དེ་ལུ་ཨ་ཙི་རེ་ཁེ་ཕན་རེ་མི་ཐོབ་ག་མནོ་སྟེ་གི་སྦེ་ཏེ་མནོ་བསམ་བཏངམ་ད་ལུ་ཏེ་ཐུགས་རྗེ་ཅིག་གནང་ཡི་ཟེར་མས། ཨའུ་ད་ཤོབ་མ་པ་ལས་མ་རྐྱབ་པར་འགྱོ་མི་བཏུབ་པས་མས། ཏེ་ཨ་ཙི་རེ་ནཱ་ལཱ་ཁག་ཆེ་ཏོག་ཏོ་གལ་ཆེ་དྲགས་འབདཝ་ད་ལུ་ཏེ་ད་ཤོབ་རེ་རྐྱབ་དགོཔ་ཐོན་མས་ཟེར། ཏེ་འབད་དེ་ལུ་ཝའི་ཏེ་དེ་ཤོབ་རྐྱབ་པ་ཅིན་དྲག་ག་ཟེར། ཏེ་ལཱ་ཁག་ཆེ་དྲགས་འདི་དོན་དག་འདི་སྒྲུབ་ནི་གི་དོན་དག་ལུ་ཏེ་ཤོབ་རྐྱབ་པ་ཅིན་དྲག་པས་ན་ཟེར་ཐུགས་རྗེ་ཅིག་གནང་ཡི་ཟེར་མས་ལགས། ཐུགས་ཀྱི་དཔྱད་པ་ཅིག་མཛདཔ་ད་ལུ་ད་སྐྱབས་རྗེ་ཁོ་ར་བཟུམ་ཅིག་ལུ་འབད་བ་ཅིན་ལགས། དེ་ལུ་ཁོ་རའི་གི་ལོ་རྒྱུས་སྨ་རེ་ལགས། ང་བཅས་ཆ་ཁྱབ་ཀྱི་ལོ་རྒྱུས་མེན་མས་གོ། ཨ་ནི་འབདཝ་ད་ལུ་དང་པོ་རྫུན་ནི་བཤད་མི་ཤེས་པའི་གི་དཀའ་ངལ་ཅིག་འདུག་གསུངས་མས། ཧེ་མ་པ་ལས་ར་ཏེ་ང་བཅས་ར་ཤོབ་རྐྱབ་མ་ཤེས་མི་ཅིག་གིས་རྐྱབ་ད་འགྱོ་མི་བཏུབ་པ་རེ་ལགས། ཤོབ་དེ་རུང་ད་ལག་ཆ་ཡོད་མི་ཅིག་གིས་རྐྱབ་དགོ་པ། ག་ཅི་ར་འབད་རུང་སྨོ། ཏེ་མི་ལག་ཆ་ཡོད་མི་ཅིག་གིས་འབད་བ་ཅིན་ཏེ་ཤོབ་ཅིག་ར་རྐྱབ་རུང་འཇའ་ཆི་ཆི་སྦེ། ཏེ་ཤོབ་རྐྱབ་མ་ཤེས་མི་ཅིག་གིས་རྐྱབ་པ་ཅིན་ཏེ་མགུ་མཇུག་སྒྲིལ་མི་ཚུགས་པ། ཤོབ་དེ་རྐྱབ་རྐྱབ་ཅིག་ར་ཏེ་དེ་ནང་ལུ་ཏེ་ང་བཅས་ར་ཤོབ་སྤང་བླང་ཐོན་མི་ཟེར་ཐོན་ཡོད། ད་ཨ་ནི་འབདཝ་ད་ལུ་ཏེ་ད་ཤོབ་འབད་རུང་ང་བཅས་ར་སྦྱང་བ་ཡོད་མི་ཅིག་དགོ་པས་མེན། ཏེ་སྦྱང་བ་ཡོད་མི་ཅིག་གིས་རོགས་ཤོབ་རྐྱབ་མས་ཟེར་རང་ཤོབ་རྐྱབ་བལྟ་བ་ཅིན་ད་ཨ་ཞང་སྟག་གིས་མཆོང་ས་ཨ་མ་མཆོང་མི་ཐེ་ཟེར་སླབ་དོ་བཟུམ་སྦེ་འབད་འོང་པ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་དང་པ་ར་ཤོབ་རྐྱབ་མ་ཤེས་པའི་དཀའ་ངལ་ཡོད་ཟེར་མས། ཏེ་ཤོབ་མ་པ་ལས་མ་རྐྱབ་པའི་མི་འབད་ནི་འདི་གིས་ཤོབ་འདི་རྐྱབ་པའི་སྒང་ལས་དེ་ལས་ཏེ་ཁ་ཡི་གི་གོ་ཡ་ག་དེ་སྦེ་འབདཝ་དྲག་ག་མི་ཤེས་པར་བློ་གོང་སྒྲིལ་མ་ཚུགས་པར་ཏེ་དེ་སྦེ་འབདཝ་ད་ཏེ་ག་ཅི་ལོ་ཏེ་ཟེར་ཏེ་གནམ་མེད་ས་མེད་ཀྱི་ག་ག་གི་གུ་ལེ་ཤ་ཐོན་ཏེ་འོང་མས་པ། ད་ཨ་ནི་འབདཝ་ད་དང་པོ་རྫུན་ནི་བཤད་མི་ཤེས་པའི་དཀའ་ངལ་ཅིག་འདུག་ཟེར་མས། ཤོབ་རྐྱབ་མ་ཤེས་པར། ཏེ་ཤོབ་ཟེར་སླབ་ཞིནམ་ལས་ཏེ་ཧེ་མ་ཤོབ་འདི་ཐོན་མི་བཏུབ་པས་ས། ག་དེམ་ཅིག་སྦེ་ཤོབ་འདི་ད་རྐྱབ་སྟེ་ད་རུང་གནས་སྐབས་ཅིག་ཏེ་ལམ་ལུགས་ཆུང་ཀུ་ཅིག་ཡར་སོང་ཚུགས་པས་ས་ཅིག་རུང་ཤོབ་འབད་ནི་འདི་གིས་ཁོ་རྫུན་ནི་འབད་ནི་འདི་གིས་ཕུགས་བརྟན་ཏོག་ཏོ་ག་ནི་ཡང་མིན་འདུག་གསུངས་མས། དེ་ལུ་ཨིན་མས། ཤོབ་ཟེར་མི་འདི་ནམ་ཅིག་གི་ཚེ་ཏེ་ཁོ་འདི་ཁོ་རའི་གི་རང་བཞིན་འདི་ཐོན་ར་ཐོན་ཏེ་འོང་མས་ཟེར་མས་པ་ཏེ། དང་པོ་རྫུན་ནི་བཤད་མི་ཤེས་པའི་གི་དཀའ་ངལ་གྱི་སྟེང་ལུ་ཏེ་ཕུགས་མི་བརྟན་པ་འདུག་ཟེར། ད་དེ་གཏམ་རྒྱུད་ཅིག་གསུངས་མས། ད་གཏམ་རྒྱུད་ནང་ལས་འབད་བ་ཅིན་ཏེ་ང་བཅས་ར་ང་བཅས་ཀྱི་སྐྱབས་རྗེ་བཟུམ་མའི་གི་གཏམ་རྒྱུད་ཏེ་ ཏེ་ཐུགས་ཐོག་ལུ་ཡོད་མི་ག་ཡང་མེད་ལགས། སྐྱབས་རྗེ་ཟེར་མི་འདི་གནམ་མེད་ས་མེད་ཀྱི་ཐུགས་རིག་ཏེ་ཚར་གཅིག་གཟིགསཔ་ཅིག་གིས་ཏེ་ཐུགས་ལུ་ཏེ་མཁྱེན་ཚུགས་མི་ཨིན་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཁོ་ར་ཏེ་རོགས་ད་ལྟ་བུ་ན་བུ་བཀའ་འགྱུར་བསྟན་འགྱུར་འདི་ཚུ་གཟིགས་སྨོ། ད་བཀའ་འགྱུར་གྱི་ལྗགས་ལུང་འབད་རུང་ཚར་བཞི་ལྔ་ཅིག་གནང་ཚརཝ་མས། ཧེ་མ་ལས་ཏེ་ཕྱག་དཔེ་གཟིགས་བཞུགས་པའི་གི་ནམ་དུས་ལུ་ཡང་ཨ་ནི་བཟུམ་མའི་གི་ཏེ་མདོ་སྡེ་འདི་ཚུ་ར་ལྷག་སྟེ་བཞུགས་ཟེར་མས་པ་ལགས། གཏམ་རྒྱུད་འདུལ་བ་གི་ཨ་ནི་འདི་ཚུ། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་གཏམ་རྒྱུད་ཅིག་གསུངམ་ཨིན་པས་ལགས། ཏེ་སྔོན་ཏེ་རྒྱལ་པོ་ཟླ་བ་ང་བཅས་ཀྱི་སྟོན་པ་ཤཱཀྱ་ཐུབ་པའི་གི་ད་ཧེ་མ་གི་སྐྱེ་བ་ཏེ་སྐྱེས་རབས་ཏེ་རྟོགས་བརྗོད་དཔག་བསམ་འཁྲི་ཤིང་ལ་ཟེར་ཡོད་ལགས། ད་ཨ་ནི་བཟུམ་འདི་ཚུ་ནང་ལུ་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ཧེ་མ་ཏེ་ང་བཅས་ར་དག་པའི་སྐྱེ་བ་500་ལོ་མ་དག་སྐྱེ་བ་500་ལོ་ཟེར་བདག་ཅག་གི་སྟོན་པ་བཅོམ་ལྡན་འདས་ཏེ་ད་ཕྲང་ཕྲང་ར་སངས་རྒྱས་སྦེ་བྱོན་བྱོནམ་མེན་མས། ད་ང་བཅས་བཟུམ་སྦེ་ར་ལས་ངན་གྱི་འཆིང་བ་གིས་བཅིངས། དེ་ནང་ལུ་སྡིག་པ་རྣམ་པ་སྣ་ཚོགས་ཅིག་བསགས། དེ་ལས་བརྟེན་ཏེ་གིས་སྦེ་ཏེ་འཁོར་བ་སྲིད་པ་ཁམས་གསུམ་འཁོར་བ་གི་སྡུག་བསྔལ་མྱོང་། སྲིད་པ་ཁམས་གསུམ་འཁོར་བ་གི་སྡུག་བསྔལ་འདི་གིས་ཐུགས་སྐྱོ་སྟེ་གིས་སྦེ་ཏེ་དམ་པའི་ཆོས་སྒྲུབ་སྟེ་སངས་རྒྱས་ཀྱི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་དོ་བཟུམ་སྦེ་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ལས་འགོ་བཙུགས་ཏེ་གིས་སྦེ་བྱང་ཆུབ་སེམས་དཔའ་ཉེ་སྲས་བརྒྱད། འཕགས་པའི་གནས་བརྟན་16། འཛམ་གླིང་མཛེས་པའི་རྒྱན་དྲུག་12། རྒྱ་གར་གྲུབ་ཐོབ་80་ལ་སོགས་པ་ཏེ་ང་བཅས་ར་བཀའ་བརྒྱུད་ཀྱི་བླ་མ་གོང་མ། དེ་བཟུམ་སྦེ་ང་བཅས་ར་ཏེ་ད་ག་ཅི་ལོ་མཁན་སློབ་ཆོས་གསུམ་ལ་སོགས་པ་རྙིང་མ་གི་བླ་མ་གོང་མ་ཨ་ནི་གྲུབ་པ་ཐོབ་པའི་གི་སྐྱེས་བུ་འདི་ཚུ་ཕྲང་ཕྲང་ར་ག་ནི་ཡང་མ་འབད་བར་དཀའཝ་མ་སྤྱད་པར་གྲུབ་པ་ཐོབ་ཐོབ་མེན། ང་བཅས་བཟུམ་སྦེ་ར་ལས་ངན་གྱི་འཆིང་བ་གིས་བཅིངས། དེ་ལས་ངན་གྱི་འཆིང་བ་གིས་བཅིངས་མི་གི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་། དེ་ལས་བརྟེན་ཏེ་སྡུག་བསྔལ་འདི་སྡུག་བསྔལ་ཨིན་པ་ཤེས་ཏེ་སྦེ་སྡུག་བསྔལ་སྤོང་ནི་གི་ཐབས། ད་སྡུག་བསྔལ་གྱི་རྒྱུ་ཀུན་འབྱུང་ཨིན་པ་ཤེས། ཀུན་འབྱུང་འདི་སྤོང་ནིའི་ཐབས་ལམ་ལུ་བརྩོན། ལམ་བསྒོམ་པ་ལས་བརྟེན་ཏེ་འབྲས་བུ་ཏེ་འགོག་པའི་གི་བདེན་པ་ཟེར་མི་འདི་ཏེ་མངོན་དུ་བྱས་ཏེ་འོངམ་ཙང་ཙང་ར་ཨིན། ཨ་ནི་འབདཝ་ད་ལུ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཏེ་བཤེས་པའི་སྤྲིངས་ཡིག་ནང་ལུ་གསུངས་དོ་བཟུམ་སྦེ། གང་དག་ཆོས་ཉན་བགྱིས་པ་དེ་དག་ཀྱང་། གནམ་ལས་བབས་པ་མ་ལགས་ལོ་ཐོག་བཞིན། ས་རུམ་ནས་ཐོན་མ་ལགས་དེ་དག་སྔོན། ཉོན་མོངས་རག་ལས་སྐྱེ་བ་ཁོ་ན་ཡིན་ཟེར། ད་ལྟོ་ང་བཅས་ཀྱི་སྟོན་པ་བཅོམ་ལྡན་འདས་ལོ་ཤཱཀྱ་ཐུབ་པ་ལོ་འཇམ་དཔལ་དབྱངས་ལོ་སྤྱན་རས་གཟིགས་ལོ་ཟེར་རྩིས་མི་འདི་ཚུ་ཧེ་མ་ང་བཅས་བཟུམ་སྦེ་ར་འོང་མི་ཁོང་ཡང་ནམ་མཁའ་ལས་མར་ཆརཔ་བཟུམ་སྦེ་བབས་པ་མེན། ས་ཁ་ལས་ཡར་ཤོམ་ད་བཟུམ་སྦེ་སྐྱེ་སྐྱེཝ་མེན། ང་བཅས་བཟུམ་སྦེ་ལ་ཉོན་མོངས་ཀྱི་གཞན་དབང་དུ་གྱུར་ཏེ་གིས་སྦེ་ཉོན་མོངས་པའི་གི་གཞན་དབང་འདི་ཏེ་རྒྱུ་ལས་བརྟེན་ཏེ་སྡུག་བསྔལ་དཔག་ཏུ་མེད་པ་ཅིག་མྱོང་། སྡུག་བསྔལ་འདི་ལུ་བརྟེན་ཏེ་གིས་སྦེ་ཏེ་སྡུག་བསྔལ་འདི་སྤང་ནི་གི་ཐབས་ཏེ་ཀུན་འབྱུང་ཏེ་རྒྱུ་བདེན་པ་འདི་ཏེ་ད་སྡུག་བསྔལ་གྱི་རྒྱུ་ཀུན་འབྱུང་ཨིན་པ་ཤེས། ཀུན་འབྱུང་འདི་སྤོང་ནི་གི་ཐབས་ཏེ་ལམ་སྒྲུབ་པ་ལུ་བརྩོན། ལམ་སྒྲུབ་པ་ལས་བརྟེན་ཏེ་ཏེ་འབྲས་བུ་སངས་རྒྱས་དང་བྱང་ཆུབ་སེམས་དཔའི་གི་གོ་འཕང་ཐོབ་འོང་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་བཟུམ་ཅིག་འབད་དེ་འབད་ས་ཅིག་རུང་ཧེ་མ་ཏེ་ཁོ་རྒྱལ་པོ་ཟླ་བ་ཟེར་མི་རྒྱལ་པོའི་བུ་ཨིན་མས་ལགས། ཏེ་རྒྱལ་པོའི་གི་སྲས་ཟླ་བ་ཟེར་མི་འདི་འཁྲུངས་མི་གི་ད་སྐྱེས་རབས་མས། ད་ཨ་ནི་གི་ཚེ་ནང་ལུ་ཏེ་ལོ་12་མི་གི་ཤ་ཟ་སྡོད་མི་ཨིན་མས་པ་ལགས། ལོ་12་མི་ཤ་ཟ་ཡི་སྲིན་པོ། རྐང་ཁྲས་གློ་བུར་དུ་གསོན་པོར་བཟུང་ནས་ཁྱེར། རང་གི་སློབ་དཔོན་ལ་ཡོན་ཕུལ་རྒྱུ་ལུས་པ་དྲན་ནས་མིག་ཆུ་ཤོར་ཟེར། ད་ཨ་ནི་རྒྱལ་པོའི་གི་སྲས་ཟླ་བ་ཟེར་མི་འདི་ཏེ་ད་མ་པ་ལོ་12་མི་གི་ཤ་ཟ་སྡོད་མི་གི་སྲིན་པོ་རྐང་ཁྲ་ཟེར་མི་ཅིག་ཡོད་པས་གསུངས་མས། ཨ་ནི་གིས་ཏེ་ཉིནམ་རེ་མི་རེ་མི་རེ་བཟུང་སྟེ་ཟ་དོ་མས། སྲིན་པོ་རྐང་ཁྲ་ཟེར་མི་འདི། ད་ཨ་ནི་དེ་ཚེ་ཉིནམ་གཅིག་འབདཝ་ད་ཏེ་རྒྱལ་པོའི་གི་སྲས་ཟླ་བ་འདི་བཟུང་སྟེ་གིས་སྦེ་ཏེ་ད་འབདན་ད་རིས་འབདན་ཁྱོད་ང་གིས་ཟ་ནི་ཨིན་ཟེར། དེ་ལས་ཨ་ནི་སྦེ་ཏེ་སྲིན་པོ་རྐང་ཁྲ་ཟེར་མི་འདི་གིས་ཏེ་རྒྱལ་པོའི་གི་བུ་འདི་ཏེ་ལག་པར་བཤེད་བཟུང་སྟེ་གིས་སྦེ་ཏེ་འཁྱིད་འགྱོཝ་ད་ལུ་དེ་ལས་ཏེ་རྒྱལ་པོའི་གི་བུ་འདི་ཨ་རྟག་ར་ཉིནམ་རེ་རེ་བཞིན་དུ་ཁོ་རའི་གི་སློབ་དཔོན་ལུ་ཏེ་ཡོན་ཕུལ་དོ་མས། ཏེ་ཡོན་འདི་ཚུ་ལྟ་བུ་ལྟ་བུ་མ་ཆད་པར་ཕུལ། ད་ཨ་ནི་སྲིན་པོ་འདི་གིས་ཁོ་བཟུང་འབག་ཅི། ཏེ་ང་བཅས་འབད་བ་ཅིན་ཏེ་རང་གི་སློབ་དཔོན་ལུ་ཡོན་ཕུལ་ནི་མནོ་བསམ་བཏང་མི་དགོ་ལགས། བཏང་མི་ཚུགས་པས། ཏེ་དེ་གུ་ལགས། དེ་ཚུ་ཉམས་དགའ་དུས་འགྱུར་ད་གི་ལོ་རྒྱུས་མས། ད་རིས་མི་མི་ར་ནཱ་ནཱ་དོ་བི་ས་ཟེར་སྨོ། ད་ཨ་ནི་བཟུམ་སྦེ་འདུག་མས། ད་ཨ་ནི་ཟེར་རྒྱལ་པོ་ཟླ་བ་འདི་སྲིན་པོ་འདི་གིས་བཟུང་འབག་ཅི། ཁོ་གི་ཐུགས་ལུ་ག་ཅི་འཆར་ཡི་ཟེར་བ་ཅིན་ཨ་ཁ་ཡ་ད་ང་སྲིན་པོ་གི་ལག་པར་ཚུད་ཅི། ད་ང་འགྱོ་ས་འདི་འཆི་བ་ལུ་ཨིན། འཆི་བ་འདི་འཚོལ་དགོཔ་མེད་ཟེར། སྐྱེ་བའི་ལམ་ལས་མཐོང་ཡི། ཤི་བའི་ལམ་ལས་ག་ཡང་འགྱོ་དགོ་ཟེར། དེ་འབདཝ་ད་ལུ་ང་ཉིནམ་རེ་རེ་བཞིན་དུ་ལུ་ངེའི་སློབ་དཔོན་ལུ་ཏེ་ཡོན་ཕུལ་ནི་སྦེ་ང་གིས་དམ་བཅའ་ཕུལ་ཏེ་བཞག་ཡི། ད་ཚུན་ཚོད་ནང་འཁོད་ལུ་ཏེ་ང་གིས་སློབ་དཔོན་ལུ་ཉིནམ་གཅིག་ར་ཡོན་མ་ཆད་པར་ཕུལ་ཡ། ད་ད་རིས་ལས་ད་ང་སློབ་དཔོན་ལུ་ཡོན་ཕུལ་ནི་འདི་ཆད་ནི་མས་མནོ་སྟེ་གིས་སྦེ་ཏེ་ཨ་ནི་རྒྱལ་པོའི་གི་སྲས་འདི་མིག་ཆུ་ཤོར་ཤོརཝ་ཨིན་ཟེར་མས། མིག་ཆུ། ད་ཨ་ནི་མིག་ཆུ་ཤོརཝ་ད་སྲིན་པོ་འདི་གིས་བལྟ་བ་ན་ཚེ་ཡ་ད་འབདན་ཁོ་ངེའི་ལག་པར་ཚུད་སྦེ་སྦེ་ཁོ་ཤི་ནི་ལུ་འདྲོག་སྟེ་གིས་སྦེ་ད་རྒྱལ་པོའི་གི་སྲས་འདི་ངུ་དོ་མནོ་སྟེ་གིས་སྦེ་ཏེ་སྲིན་པོ་འདི་གིས་སླབ་སླབ་མས། སྲིན་པོ་འདི་གིས་རྒྱལ་པོའི་སྲས་འདི་ལུ་ག་དེ་སྦེ་ཞུ་ནུག་ཟེར་བ་ཅིན། སྲིན་པོས་ཁྱོད་ནི་འཆི་བདག་གི་ཁ་ར་ཚུད་ཟིན་པས། ད་ངུས་པས་ཕན་པ་མེད་ཟེར། སྲིན་པོ་འདི་གིས་ཨ་ཁྱོད་ར་ངུ་རུང་མ་ངུ་རུང་ཁུངས་མེད། ཁྱོད་མིག་ཆུ་ཐོན་ཐོནམ་གིས་ང་བཞག་མི་བཏུབ། ད་ཁྱོད་ཏེ་འཆི་བདག་བདུད་ཀྱི་ལག་པར་ཚུདཔ་མས། ཏེ་ཁྱོད་ངུ་འོང་གི་ཏེ་འཆི་བདག་བདུད་ཀྱི་ལག་པ་ལས་ཏེ་དཔག་མེད་ཐལ་ཟེར། ཏེ་སྲིན་པོ་འདི་གིས་རྒྱལ་པོའི་གི་སྲས་འདི་ལུ་ད་ཨ་ནི་སྦེ་སླབ་ད་ལུ་ཏེ་ད་རྒྱལ་པོའི་སྲས་འདི་གིས་སྲིན་པོ་འདི་ལུ་གསུངས་གསུངསམ་མས། ཝའི་སྲིན་པོ་ཟེར། རྒྱལ་པོས་ང་འཆི་བ་ལ་སྐྲག་ནས་ངུས་པ་མིན་ཟེར། ང་ཤི་ནི་ལུ་འདྲོགས་ཏེ་གིས་ངུཝ་མེན་ཟེར། ཏེ་དེ་འབད་བ་ཅིན་ག་ཅི་ལས་བརྟེན་ཏེ་ངུཝ་སྨོ་ཟེར་བ་ཅིན་ང་ཡི་སློབ་དཔོན་ལ་ཡོན་ཕུལ་མ་ཐུབ་པ་འགྱོད་ནས་ངུས་པ་ཡིན། ཁྱོད་ཀྱིས་ང་ལན་གཅིག་ཐོངས་དང་། ངས་སློབ་དཔོན་ལ་ཡོན་ཕུལ་ནས་སླར་འོང་ཆོག་ཟེར་ཟེར། ད་ང་ངུ་མི་འདི་ད་རེས་ཁྱོད་ཀྱི་ལག་པར་ཚུད་སོ་སྟེ་ཤི་ནི་མས་ཟེར་མནོ་སྟེ་གིས་འདྲོགས་ཏེ་གིས་ངུཝ་མེན་ཟེར། ང་ལྟ་བུ་ན་བུ་ཉིནམ་རེ་རེ་བཞིན་དུ་སློབ་དཔོན་ལུ་ཡོན་ཕུལ་ཏེ་གིས་ཡོད། དེ་ང་རའི་གི་དམ་བཅའ་ཨིན་ཟེར། ཏེ་ད་རེས་ཁྱོད་ཀྱིས་ང་བཟུང་ད་ཞིནམ་ལས་ཏེ་ད་ང་སློབ་དཔོན་ལུ་ཡོན་ཕུལ་ནི་ཆདཔ་མས་མནོ་སྟེ་གིས་སྦེ་ད་ཨ་ནི་གིས་ཏེ་བློ་འཁེལ་ཏེ་སེམས་སྐྱོ་སྟེ་གིས་ངུཝ་ཨིན་ཟེར། ད་ཁྱོད་ཀྱིས་ང་ཚར་གཅིག་བཏང་གནང་ཟེར། བཏང་ཞིནམ་དེ་ལས་ང་གིས་ང་རའི་གི་སློབ་དཔོན་ལུ་ལྟ་བུ་ན་བུ་ཕུལ་དགོ་པའི་ཡོན་ཅིག་ཡོད་པས་ཟེར། ཨ་ནི་གི་ཡོན་འདི་ཏེ་སློབ་དཔོན་ལུ་ཕུལ་བཞག་སྦེ་སྦེ་ལོག་སྟེ་ཁྱོད་ར་འབད་སར་ཐོན་འོང་ཟེར། ད་ལུ་དེ་ལས་སེམས་འདི་ཐེ་ཚོམ་ཅིག་ཟ་བ་ཨིན་ན་མེན་ན་སྨོ། ག་ལས་གུ་རུ་ཁོ་མ་པ་ཨིན་ལག་པ་ལས་སྤང་མི་ཐེག་བཞག་ཤིག། ཏེ་ད་ལྟོ་ཁོ་གིས་སླབ་མི་བློ་འདི་བདེན་འཛིན་ཅིག་བལྟ་དགོ་པས། ཁོ་ངུ་མི་འདི་ཤི་ནི་ལུ་འདྲོགས་ཏེ་ངུ་ངུཝ་ཨིན་ན། ཁོ་རའི་སློབ་དཔོན་ལུ་ཏེ་ཡོན་ཕུལ་ནི་ཆེད་དུ་གིས་ངུ་ངུཝ་ཨིན་ན། ཁོ་གིས་འབད་བ་ཅིན་ཤི་ནི་ལུ་འདྲོགས་ཏེ་མེན། ང་སློབ་དཔོན་ལུ་ཡོན་ཕུལ་ནི་ཆད་སོ་སྟེ་ཨིན། ང་ཡོན་འདི་ཕུལ་སྦེ་ལོག་སྟེ་ཁྱོད་ར་འབད་སར་ཐོན་འོང་ཟེར་སླབ་མས། ཏེ་བདེན་འཛིན་ཅིག་བལྟ་དགོ་པས་ཟེར། ཏེ་སེམས་འདི་ཐེ་ཚོམ་ཅིག་ཟ་སྟེ་གིས་སྦེ་བདེན་འཛིན་བལྟ་བའི་ཁྱིམ་ནང་ལུ་དེ་ལས་འོ་ན་ཏེ་སེམས་འདི་བཏུབ་བཏུབ་སྦེ་འབད་བ་ཅིན་ཏེ་ཁྱོད་ཁྱོད་ར་སླབ་མི་གི་ཏེ་གཏམ་ཁ་ཚིག་འདི་ཁྱོད་ར་གིས་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་སློབ་དཔོན་ལུ་ཡོན་ཕུལ་ནི་འདི་ཆདཔ་ལས་བརྟེན་ཏེ་གིས་ངུཝ་ཨིན་ཟེར་མས། ང་ཁྱོད་ཚར་གཅིག་བཏང་གེ་ཟེར། ཏེ་ད་ཁྱོད་ཕར་འགྱོ། སློབ་དཔོན་ལུ་ཡོན་ཕུལ་སྦེ་སྦེ་ལོག་ཤོག་ཟེར། ང་གིས་ནཱ་ཁྱོད་མེད་བཏང་། ཁོ་ཨ་རྟག་ར་ཨ་ནི་སེམས་འདི་གིས་ཏེ་མི་གསོན་པོ་སྦེ་བཟུང་སྟེ་མེད་བཏང་ཟ་དོ་མས། ང་བཅས་ར་བཱ་བཱ་ཀིའུ་ཧེ་ཕི་ལི་པིན་ནང་འབད་བ་ཅིན་བཱ་བཱ་ཀིའུ་ཟེར་སླབ་པས་སྨོ། ཏེ་ཨ་ནི་མེད་བཏང་ཟཝ་ད་ལུ་ཏེ་སེམས་འདི་གིས་སླབ་མས་ཟེར་མས། ང་གིས་ནཱ་མེ་འདི་ཚུ་གྲ་སྒྲིག་འབད་སྦེ་བཞག་གེ། ཏེ་མེ་འདི་ཏེ་དུ་པ་མེད་པ་ཅིན་ཤ་ཡང་ཞིམ་ཟེར། ཤ་ཏེ་མེ་རུ་གུ་མེད་བཏང་ཟ་བ་ཅིན་ང་བཅས་ཨ་ནི་ཤ་དུག་སུ་རྐྱབ་མེད་བཏང་ཟ་མི་འདི་མི་ཤེས་མས། ཏེ་དུག་སྦྲུལ་ཧུ་ཧུ་སྦེ། ཏེ་ཤ་འདི་ཏེ་མེད་བཏང་ཟཝ་ད་ལུ་ཏེ་ག་ཅི་ལོ་དུ་པ་ཆ་མཉམ་ཆད། མེ་རུ་མར་རུ་རུ་གུ་བཀལ་སྦེ་ཏེ་ཤ་མེད་བཏང་ཟ་བ་ཅིན་ཏེ་ཞིམ་མས་སྨོ། ཏེ་ཤ་མེད་བཏང་ཟ་མི་ཚུ་གིས་འདི་ཤེས་འོང་། ཏེ་ཤ་མེད་བཏང་མ་ཟ་མི་ཚུ་གིས་འདི་མི་ཤེས་ལགས། ཏེ་ང་བཅས་ར་གཏམ་རྒྱུད་ཅིག་སླབ་ནི་ཡོདཔ་སྨོ། ག་ནི་ཅིག་གིས་དེ་ལས་སླབ་མས་པ། པའོ་སིབ་འོ་མ་རྫོགས་ཟཝ་ད་ཞིམ་སྨ་རེ་ཟེར། དེ་ལས་ཏེ་ཝའི་ཁྱོད་ཟ་ཡི་བོ་ཟེར་དྲི་དྲིཝ་མས། ཏེ་ང་ར་འདི་མ་ཟ་བར་ཨིན། ཕོ་རྒནམ་གིས་ཆ་རོགས་ཅིག་ཟ་ཟ་མཐོང་མཐོངམ་མས་ཟེར་ཏེ་སླབ་དོ་བཟུམ་སྦེ་ཏེ་རང་གིས་མ་ཟ་བ་ཅིན་འདི་མི་ཤེས་ལགས། ད་ཨ་ནི་སྦེ་འབདཝ་ད་ལུ་ད་སྲིན་པོ་འདི་གིས་ཏེ་བཏུབ་པས་ཟེར། ད་ཁྱོད་ཚར་གཅིག་སོང་ཤིག་ཟེར། ཏེ་ཁྱོད་ཕར་སློབ་དཔོན་ལུ་ཡོན་ཕུལ། ལོག་ལོག་ནང་འཁོད་ལུ་ང་ནཱ་ཏེ་མེ་འདི་ཚུ་ལེགས་ཤོམ་སྦེ་འབད། ཏེ་དུ་པ་འདི་ཚུ་ཆད་བཅུག་སྦེ་འབད་གེ། དེ་ལས་ཏེ་མེ་ལུ་དུ་པ་མེད་པ་ཅིན་ཤ་ཡང་ཞིམ་ཟེར་ཏེ་སླབ་སྦེ་སྦེ། དེ་ལས་ཏེ་རྒྱལ་པོ་གི་སྲས་འདི་བཏང་ད་ནུག་པ་ལགས། སྲས་ཟླ་བ་ཟེར་མི་འདི་སྲིནམོ་འདི་གིས་བཏང་ད་ནུག། ཏེ་ཁོ་ར་ཕར་མེ་ཕུ། ཏེ་སྲས་ལོག་འོངམ་ཅིག་ཏེ་མེ་བཏང་རྐྱབ་ནི་སྦེ། དེ་ལས་ཏེ་གནམ་མེད་ས་མེད་ཀྱི་ཏེ་མེ་འདི་ཚུ་ཏེ་གྲ་སྒྲིག་བཏང་། ད་ཨ་ནི་སྦེ་སྡོད་དོ་མས་ལགས། ད་ཨ་ནི་འབདཝ་ད་ལུ་ཏེ་རྒྱལ་པོ་གི་བུ་འདི་གིས་ཏེ་ཕར་སོང་། སློབ་དཔོན་ལུ་ཡོན་ཕུལ་སྦེ་སྦེ་ཡ་ད་ད་རིས་ལས་ང་ནཱ་ལོག་མི་ལྷོད་སྨ་རེ་ཟེར། ད་ང་ཕར་སྲིན་པོ་འདི་གིས་ང་བཟུང་སྟེ་གིས་སྦེ་སྲིན་པོ་རྐང་ཁྲ་གིས་ད་ད་རིས་ང་ཁོ་གིས་བཟུང་། ད་ཁོ་གི་ཟས་འདི་ང་ཨིན་ཟེར། ཏེ་ཁོ་གིས་ང་བཟུང་ཚརཝ་ད་ལུ་ཏེ་ང་ད་རིས་ནཱ་སློབ་དཔོན་ལུ་ཡོན་ཕུལ་བར་བཏང་གནང་ཟེར། ཏེ་ཡོན་ཕུལ་བར་འོངམ་ཨིན། ཡོན་ཕུལ་ཚརཝ་ད་ལུ་ཏེ་ང་ཕར་ལོག་འོང་ནི་འབད་རུང་ང་གུ་ལུ་ཁོ་ལུ་དེ་སྦེ་སླབ་བཞག་ཡི། ཏེ་ཁོ་ར་ཕར་ད་ལྟོ་མེ་བཏང་སྟེ་སྡོད་སོང་། ད་དེ་ལས་མི་གཞན་འདི་ཚུ་གིས་ཝ་ཁྱོད་ག་ཅི་སླབ་སྨོ་ཟེར། སྲིན་པོ་རྐང་ཁྲ་འབད་སར་ལོག་འགྱོ་བ་ཅིན་ཏེ་ཤི་ནི་མས་ཟེར། ཤི་བ་ལོག་འགྱོ་མི་དགོ་ཟེར། ཏེ་ག་དེ་སྦེ་ཨིན་རུང་ཐབས་ཤེས་ང་བཅས་ཀྱིས་སྟོན་འོང་། ད་ཁྱོད་ཕར་ལོག་མ་འགྱོ་ཟེརཝ་ད་རྒྱལ་པོ་གི་སྲས་འདི་གིས་མ་པ་ལས་ཉན་མ་བཏུབ་པར་ད་ཏེ་དེ་སྦེ་མི་བཏུབ་ཟེར། ང་ཁོ་ལུ་རོགས་དམ་བཅའ་ཁས་ལེན་ལེནམ་ཨིན་ཟེར། ནཱ་སློབ་དཔོན་ལུ་ཡོན་ཕུལ་བཞག་སྦེ་སྦེ་ང་ཕར་ལོག་འོང་ནི་སྦེ་སླབ་སླབ་ཨིན། ཏེ་ཤོབ་རྐྱབ་སྟེ་འདི་མི་བཏུབ་ཟེར། དེ་ལས་ཏེ་རྒྱལ་པོའི་སྲས་འདི་གིས་ཉན་མ་བཏུབ་པས། ཏེ་ཡར་སློབ་དཔོན་ལུ་ཡོན་ཕུལ་བཞག་སྦེ་སྦེ་ཏེ་ཁོ་ཕར་སྲིནམོ་འདི་འབད་སར་ལོག་ཡར་སོང་སྟེ། སྲིནམོ་འདི་འབད་སར་ལོག་སོང་སྦེ་སྦེ་འབདཝ་ད་ལུ་ཏེ་སྲིནམོ་འདི་ཏེ་ཧ་ལས་འདུག། ཁོ་ར་ཏེ་མི་ཤི་སོའི་ཁ་ལས་ཏེ་བཏང་བཏངམ་བཟུམ་ཅིག་མས་པ་ཏེ་སྨོ། ད་རུང་ནཱ་ལོག་སྟེ་ཐོན་ནུག་མནོ། ཏེ་སྲིནམོ་འདི་ཧ་ལས་འདུག། ཝའི་ཨ་ལུ་འདི་མ་འདྲཝ་ཅིག་མེན་མས་གཞན་དང། གཞན་འབད་བ་ཅིན་དེ་སྦེ་ག་ཏེ་ལོག་འོང་བཏུབ། ཏེ་ཕར་སྲིནམོ་དང་གཅིག་ཁར་ཏེ་མཛའ་གཅུང་པར་ཊི་བཏང་ནི་མེན་མས་ཉ། སྲིནམོ་འདི་གིས་ཁོ་ཟ་ནི་གི་གདོང་ཁ་ཨིན་མས་ཏེ་སྨོ་ཤིག་ལགས། ད་ཨ་ནི་ད་སྲིནམོ་དང་ཁོ་སྦུག་ཚུ་སྲིནམོ་དང་ཁོ་སྦེ་ཏེ་གཞན་ཅིག་པར་ཊི་བཏང་ནི་གི་འབད་བ་ཅིན་འགྱོཝ་མས་ཏེ། ད་ང་དང་སྲིནམོ་མཛའ་གཅུང་ཟ་ནི་སྦེ་སླབ་སླབ་ཨིན་ཟེར། ཏེ་ཁོ་དང་སྲིནམོ་མཛའ་གཅུང་ཟ་ནི་མེན་མས། སྲིནམོ་འདི་གིས་ཁོ་ཟ་ནི་མས། ད་ཨ་ནི་འབདཝ་ད་ལུ་ཏེ་སྲིན་པོ་འདི་ཡ་མཚན་དུ་གྱུར་ཏེ་ཟེར། སྲིན་པོ་འདི་ཧ་ལས་འདུག་པ། ཝའི་ཨ་ལུ་འདི་ཏེ་ནཱ་ལོག་ཐོན་ནུག་ཟེར། དེ་ལས་ཏེ་སྲིནམོ་འདི་ལ་སླབ་མས། ཝའི་ཏེ་ཁྱོད་འཆི་བདག་གི་ཁ་ནས་ཐར་ཡང་སླར་དེ་ལྟར་འོང་བ་ཅི་ཡིན་ཟེར། ཁྱོད་ཏེ་འཆི་བདག་གི་ལག་པར་ཚུད་ཚུདཔ་མས་ཟེར། ཨིན་ལག་པར་ཚུད་པའི་ལས་འཆི་བདག་གཤིན་རྗེ་གི་ཁར་ཚུད་ཚུདཔ་བཟུམ་ཅིག་ཨིན། ཏེ་ང་གིས་ཚར་གཅིག་བཏང་ད་ཡི་ཟེར། བཏང་ད་རུང་ལོག་སྟེ་ར་ཏེ་ང་འབད་སར་ཐོན་ནུག། ཏེ་ག་དེ་སྦེ་ཟེར་མི་འདི་སྨོ་ཟེརཝ་ད་ལུ་ཏེ་རྒྱལ་པོའི་བུ་འདི་གིས་ཏེ་སྲིནམོ་འདི་ལུ་ཏེ་གསུངས་ཡི་ཟེར་མས། རྒྱལ་པོས་ཟེར། སྐྱེས་བུ་དམ་པ་རྣམས་ནི་ རང་གི་སྲོག་ལས་ཀྱང་བདེན་པ་བསྲུང་དགོས་པས། དེས་ན་རང་གི་སྲོག་ནི་བློས་བཏང་དུ་རུང་གི། རྫུན་སྨྲ་བ་ནི་མི་རིགས་སོ་ཞེས་བརྗོད་པས་ཟེར། ཏེ་རྒྱལ་པོའི་སྲས་དེ་གིས་ཏེ་སྲིངམོ་འདི་ལུ་གསུངས་ཡི་ཟེར་མས། སྐྱེས་བུ་དམ་པ་འདི་ཚུ་རང་གི་སྲོག་ལས་འདི་བདེན་པ་ཟེར་མི་འདི་ད་ད་རེས་ནངས་པ་ཕྱི་ནང་འབད་བ་ཅིན་ཊུ་ཐི་ཟེར་སྨོ་ད་སྨོ་ཤིག། ཨ་ནི་བདེན་པ་འདི་ལགས། ཏེ་བདེན་པ་འདི་བསྲུང་དགོ་གསུངས་མས། རང་གི་སྲོག་དང་བདེན་པ་གཉིས་ཀྱི་ནང་ལས་ཡང་སྲོག་བསྲུང་ནི་སྨོ་བདེན་པ་བསྲུང་ནི་སྨོ་ཟེར་བ་ཅིན་བདེན་པ་འདི་བསྲུང་དགོ་གསུངས་མས། སྐྱེས་བུ་དམ་པ་འདི་ཚུ་གིས་བདེན་པ་འདི་བསྲུང་དགོཔ་ལས་བརྟེན་ཏེ་གིས་ང་གིས་ཁྱོད་ལུ་ཁས་བླངས་ཏེ་གིས་སྦེ་ཡ་ང་ད་ལྟོ་ཐེངས་པོ་ཅིག་སློབ་དཔོན་ལུ་ཡོན་ཕུལ་བར་བཏང་ན་ཡོན་ཕུལ་སོངམ་ད་ང་ཁྱོད་འབད་ས་ལུ་ཐོན་འོང་ཟེར་ང་ར་གིས་ཁ་ཟས་བཞག་བཞགཔ་ཨིན་ཟེར། ཨ་ནི་ཤོབ་མ་རྐྱབ་མགུ་སྐོར་མ་རྐྱབ་པར་ང་ར་གི་བླ་མའི་གི་ཁ་ལས་བླ་མའི་གི་ཚིག་འདི་ང་ར་གིས་བདག་འཛིན་འབད་ཨ་ནི་བདེན་པ་འདི་ངོ་སྤྲོད་པར་འོངམ་ཨིན་ཟེར་ན་ལོ། དེས་ན་རང་གི་སྲོག་བློས་བཏང་དུ་རུང་གི་ཟེར། རང་གི་སྲོག་འདི་ཏེ་ནམ་ཅིག་ར་འབད་ས་ཅི་རུང་ཏེ་ག་ཅི་ལོ་ཏེ་སྐྱེ་བའི་གི་ལམ་ལས་འོང་ཤི་བའི་ལམ་ལས་དཔག་མེད་དེ་ཟེར་སླབ་དོ་བཟུམ་སྦེ་ཨིན། ཏེ་ནམ་ཅིག་ར་འབད་རུང་ཤི་དགོ་ཟེར། ངེ་གི་ལས་འདི་གིས་ཏེ་ཁྱོད་ཀྱི་ལག་པར་ཤི་ནི་གུ་བཀོད་ཆི་ནུག། ཏེ་དེ་ལས་ག་གིས་བཟློག་ཐབས་མེད་ཟེར། དེ་འབདཝ་ད་ལུ་ང་ར་གི་བླ་མའི་བློ་འདི་ང་ར་གིས་ཏེ་ཐུག་ས་ལས་ཐུག་བཞག་ས་ལས་བཞག་དགོ་ཟེར། ཨ་ནི་སྦེ་འབདཝ་ད་ལུ་ཏེ་ད་རྫུན་སྨྲ་བ་ནི་མི་རིགས་སོ་ཟེར་ཏེ་རྒྱལ་པོ་གི་སྲས་ཟླ་བ་གིས་ཏེ་སྲིན་པོ་རྐང་ཁྲ་ལུ་ད་ཨ་ནི་སྦེ་སླབ་ད་ཏེ་སྲིནམོ་འདི་ཧ་ལས་ཏེ་དད་པ་སྐྱེས་ཏེ་ཝ། ཏེ་ཁོ་སྲིནམོ་འདི་ཏེ་ལོ་12་ཟེར་མི་འདི་ཏེ་མི་བཟུང་ཡི་ར་ཏེ་མེ་བཏང་ཟ་སྡོད་དོ་མས་སྨོ། ད་ཨ་ནི་འབདཝ་ད་སྲིནམོ་འདི་དད་པ་སྐྱེས་ཏེ་དཔའ་བོ་རོགས་སྐྱེས་བུ་དམ་པ་ངོ་མ་ར་ཨིན་མས་སྨ་རེ། ཨ་ནི་འབད་ཟེར། ཁོ་རོགས་ཁོ་ར་གི་བླ་མའི་ཚིག་འདི་ལུ་ཏེ་ད་འགྱུར་བ་ག་ནི་ཡང་མིན་ནུག་ཟེར་ཨིན་མས། ང་བཅས་འབད་བ་ཅིན་ཆུ་མགུ་ལས་བླུགས་ཏེ་མར་ལས་ཐོན་ཟེར་མི་འདི་ཨིན་མས་ཟེར། ད་ཨ་ནི་འབད་ནི་འདི་གིས་ཏེ་སྲིན་པོ་ཡང་དད་པ་སྐྱེས་ཏེ་གིས་སྦེ་དེ་ལས་ཏེ་རྒྱལ་པོའི་གི་སྲས་ཀྱི་ཏེ་རྐངམ་ལུ་ཏེ་སྲིན་པོ་གིས་ཏེ་མགུ་བཏུགས། ཡ་ད་འབདན་བཟོད་པ་བཞེས་གནང་སྨ་རེ་ཟེར། ཁྱོད་སྐྱེས་བུ་དམ་པ་ཅིག་ཨིན་མས་ཟེར། ད་ང་གིས་ད་གསུངས་གསུངསམ་ནང་འཁོད་ལུ་རྣམ་པ་སྣ་ཚོགས་ཀྱི་སྡིག་པ་ལྷག་པར་དུ་ཏེ་ལོ་12་ཟེར་མི་འདི་ཉིནམ་རེ་རེ་བཞིན་དུ་ང་གིས་མི་བཟུང་བསད་ཤ་ཁྲག་གསོན་པོ་སྦེ་ད་ཨ་ནི་སྦེ་ཟ་སྟེ་སྡོད་སྡོད་པའི་གི་སྡིག་པ་རྣམ་པ་སྣ་ཚོགས་ཅིག་བསགས་ད་ཡི་ཟེར། ད་ངེ་གི་སྐྱབས་དང་མགོན་ཁྱོད་ར་ཨིན་ཟེར། ཁྱོད་ཀྱིས་ཐུགས་རྗེས་གཟིགས་དགོ་ཟེར། ངེ་གི་སྡིག་པ་དེ་དག་ཉེས་པ་ཐམས་ཅད་ད་ཁྱོད་ལུ་བཤགས་ནི་ཨིན་ཟེར། ད་ཨ་ནི་སྦེ་དེ་ལས་ཏེ་ད་ནཱ་ལས་ཕར་ཉིནམ་ད་རིས་ལས་འགོ་བཙུགས་ཏེ་ད་ང་གིས་ད་ཨ་ནི་ཏེ་མི་གསོན་པོ་སྦེ་བཟུང་སྟེ་གིས་སྦེ་ཏེ་མེ་བཏང་ཟ་ནི་འདི་ད་བཞག་པས་ཟེར། ད་ཨ་ནི་སྦེ་ཏེ་ཕྱིན་ཆད་ཉེས་པ་མི་བྱེད་པར་དམ་བཅའ་ཕུལ་ལས་བརྟེན་ཏེ་གིས་སྦེ་ད་ཨ་ནི་སྲིན་པོ་རྐང་ཁྲ་འདི་ཏེ་ཁོ་རའི་གི་ལས་ངན་པ་འདི་ཚུ་དག། ད་ཨ་ནི་ལས་ཏེ་ལོག་ཤུལ་སྲིན་པོ་རྐང་ཁྲ་འདི་གཏན་གྱི་བདེ་བ་ཟེར་སངས་རྒྱས་ཀྱི་གོ་འཕང་ཐོབ་པའི་གི་ལོ་རྒྱུས་འདུག་གསུངས་མས། ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་ག་དེ་སྦེ་ར་ཨིན་རུང་དྲང་པོ་འདི་ར་དགའ་ཟེར་ཨིན་མས། ཨ་ནི་གཡོ་སྒྱུ་ལྐོག་སྒྱུ་དང་ཤོབ་དང་རྫུན་ལུ་བློ་གཏད་མི་འདི་གིས་ཏེ་ནམ་ཅིག་གི་ཚེ་ཕུགས་བརྟན་ཏོག་ཏོ་མེད། ཏེ་དེའི་ནང་ཏེ་ཉིད་ལས་མི་ཆོས་བླ་མའི་གི་རྫུན་ཟེར་མི་འདི་ང་བཅས་ཀྱིས་སླབ་ད་པ་ཅིན་ད་ང་བཅས་ར་དགེ་སློང་གི་སྡོམ་པ་ཡོད་མི་ཅིག་འབད་བ་ཅིན་དགེ་སློང་གི་སྡོམ་པ་ཡང་ཉམས་མི་ལགས། དགེ་ཚུལ་གྱི་སྡོམ་པ་ཡོད་རུང་ཏེ་ཉམས་མི། བྱང་ཆུབ་སེམས་ཀྱི་སྡོམ་པ་ཡོད་པ་ཅིན་འདི་ཏེ་ལུས་ཉམས་སྨོ། ད་དགེ་སློང་དགེ་བསྙེན་གྱི་སྡོམ་པ་ཡོད་རུང་དེ་གིས་ཉམས་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་མི་གིས་ཏེ་ད་ཨིན་ཅི་མིན་ཅི་ཏེ་དགེ་སློང་གི་སྡོམ་པ་འདི་ཚུ་ཉམས་དགོ་པ་ཅིན་ཏེ་བུད་མེད་དང་གཅིག་ཁར་ཏེ་ད་འཐུས་ཤོར་བ་ཅིན་རྐྱངམ་ཅིག་ད་ཁོ་སླབ་ཤོར་ཅི་ཟེར་ཨིན་མས། ཏེ་གཞན་ཏེ་མི་ཆོས་བླ་མའི་རྫུན་རྐྱབ་དགོ་རུང་རྐྱབ། ཨརཝ་རྐུ་དགོ་རུང་རྐུ། ཏེ་ཁྱད་མེད་པའི་རྩིས་མ་པ། ང་བཅས་ར་ཕམ་པ་བཞི་ཟེར་ཡོད་ལགས། དགེ་སློང་གི་སྡོམ་པ་ཉམས་པའི་གི་རྒྱུ་ངོ་མ་འདི་ཕམ་པ། ཕམ་པ་ཟེར་མི་འདི་ཚེ་འདི་དང་ཕྱི་མ་གཉིས་ཀ་ལས་ཕམ། སངས་རྒྱས་ཀྱི་གོ་འཕང་ཐོབ་པའི་གི་སྐལ་བ་མེད་པར་ཕམ་འགྱོ་ནི་འདི་གིས་ཁོ་ལུ་ཕམ་པ་ཟེར་སླབ་ཨིན་པས། ཨ་ནི་སྦེ་འབདཝ་ད་ལུ་ད་དགེ་སློང་དང་དགེ་ཚུལ་གྱི་སྡོམ་པ་ཞུ་ད་པ་ཅིན་ཨ་ནི་བཞི་འདི་ནང་ལས་ཨིན་མས། སྨྲ་ཤེས་དོན་གོ་གི་མི་བསད་པ། ད་མི་བསད་མི་འདི་ཏེ་ང་བཅས་ར་འཇིག་རྟེན་པའི་ཁྲིམས་དང་ཡང་འགལ་བ་མས། མི་བསད་ད་པ་ཅིན་དགེ་སློང་གི་སྡོམ་པ་དང་དགེ་ཚུལ་གྱི་སྡོམ་པ་ཉམས་ནུག། ཏེ་ཕམ་པ་བཞིའི་ནང་ལས་གཅིག་ཨིན། དེ་ལས་མི་ཆོས་བླ་མའི་གི་རྫུན་ཟེར་མི་འདི་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་མེནམ་ལུ་ཨིན་ཟེར། གྲུབ་ཐོབ་པའི་གི་སྐྱེ་བ་མེནམ་ལུ་ཨིན་ཟེར། ཨིན་མས། ཏེ་ག་ནི་ཡང་མ་ཤེས་པའི་ཡོན་ཏན་མེད་པ་ལུ་ཡོད་ཟེར། བདེན་པ་མ་མཐོང་བ་ལུ་མཐོང་ཅི་ཟེར། ལྷ་མ་མཐོང་ལྷ་མ་མཇལ་བ་མཇལ་ཡི་ཟེར། འདྲེ་མ་བཏུལ་བ་བཏུལ་ཡི་ཟེར་མི་འདི་ཚུ་མི་ཆོས་བླ་མའི་རྫུན་ཨིན་ལགས། མི་ཆོས་བླ་མའི་རྫུན་སྨྲ་བ། རིན་ཐང་ཚང་བའི་དངོས་པོ་རྐུ་བ་ཟེར་བ་ལས་རིན་ཐང་ཚང་བའི་དངོས་པོ་རྐུ་བ་འདི་ཏེ་ཅ་ལ་རུང་ད་རེས་ནངས་པ་འབད་བ་ཅིན་ཧ་ལམ་ཏེ་ཡོདཔ་ཅིག་ཏི་རུ་ཏེ་རྒྱ་གར་ཁོ་ཅིག་གི་ཏེ་ག་ཅི་ལོ་གོང་ཚད་གནས་པའི་གི་ཅ་ལ་ཅིག་གཙང་བཏང་སྟེ་སྦྱིན་བདག་གིས་མི་ཤེས་པས་ག་གིས་མི་ཤེས་པས་མནོ་ཐུབ་པས་རང་གི་དགེ་སློང་ཅིག་འབད་རུང་དགེ་ཚུལ་ཅིག་འབད་རུང་རང་གི་ཇོ་ལ་ནང་བཅག་སྦེ་འགྱོ་བ་ཅིན་གཞན་གྱིས་མ་ཤེས་ཏེ་འབད་དེ་འབད་ས་ཅིག་རུང་ཏེ་རང་གི་སྡོམ་པ་འདི་ཉམས་མི། དེ་ག་ལས་རིན་ཐང་ཚང་བའི་དངོས་པོ་རྐུ་ཚར་ཡི་མས། ད་དེ་ལས་ཆགས་པའི་བུད་མེད་ཀྱི་ལམ་དུ་མི་ཚངས་པ་སྤྱོད་པ་འདི་ཏེ་དད་པ་ར་སྨོ། ད་ཨ་ནི་སྦེ་འབདཝ་ད་ལུ་ཨ་ནི་ཕམ་པ་བཞི་འདི་ཏེ་ང་བཅས་ར་གིས་ངོས་ཟིན་དགོ་ལགས། ད་ང་དགེ་སློང་ཨིན། ང་དགེ་ཚུལ་ཨིན། ང་འདི་བསླབ་པ་གཙང་ཏོག་ཏོ་ཨིན། ང་བཅས་ཏེ་ད་ཨམ་སྲུ་དང་གཅིག་ཁར་འབྲེལ་བ་འདི་ཕར་བཞག་དཔའ་བོ་ཨ་ ཨམ་སྲུ་གུ་ལགཔ་ཅིག་ར་གྱལ་མ་ལྷུང་སྨ་རེ་ཟེར་ཏེ་རང་གིས་རང་ཏེ་གནམ་མེད་ས་མེད་ཀྱི་ཏེ་སྡོམ་པ་ཡོད་ཚུལ་ཁྲིམས་གཙང་མི་གི་ཏེ་བདེན་པའི་ངོམ་སྟེ་འབད་ས་ཅིག་རུང་ཨམ་སྲུ་དང་གཅིག་ཁར་བུད་མེད་དང་གཅིག་ཁར་འབད་ས་ཅིག་འབྲེལ་བ་མ་འཐབ་སྨོ། མི་ཆོས་གནམ་མེད་ཀྱི་རྫུན་མ་རྐྱབ་ག་ཟེར་རང་ལུ། རང་གིས་རང་ལུ། ཝའི་ང་གིས་རུང་ཨ་ནི་ཅ་ལ་རིན་ཐང་ཡོད་མི་ཅིག་མ་རྐུ་ག་ཟེར་སྨོ་ཤིག། དེ་བཟུམ་སྦེ་ཏེ་ང་བཅས་ར་ག་ཅི་ལོ་ང་གིས་ཏེ་མ་ཤེས་དོན་གོ་གི་མི་བསད་ཟེར་མེད་ག་ཟེར་མི་འདི་ཚུ་ད་ཨ་ནི་འདི་ཚུ་རང་གིས་རང་ལུ་དཔྱད་དེ་བལྟ་བ་ཅིན་དེ་ལས་ཏེ་སྡོམ་པ་ལུ་བསླབ་པ་དང་སྡོམ་པ་ལུ་སྐྱོན་ཡོད་ག་མེད་ག་འདི་ཏེ་རང་སེམས་འདི་རང་གསལ། ཆུ་འདི་རྒྱུན་ཆུ་དྭངས་ཟེར་ཞུ་ནི། རང་གི་སེམས་ཀྱིས་རང་དཔྱད་དེ་གིས་བལྟ་སྟེ་གིས་སྦེ་ཧ་གོ་སྟེ་གིས་སྦེ་ཏེ་སྤང་བླང་འབད་བ་ཅིན་གཞན་ཅིག་གིས་སླབ་པའི་སྒང་ལས་དེ་ལས་ཏེ་རང་གི་སེམས་ཁར་ཕོག་པས་ལགས། ག་ལ་འབད་ས་ཅིག་རུང་ཤི་ཁོ་ཁོ་ར་ག་ནི་ཡང་མི་ཤེས་པར་ལྟ་སྨོ། ཝའི་ང་ལུ་ད་རུང་ཨ་ནེ་སྦེ་སླབ་ས་ཟེར། ཏེ་ང་བཅས་ར་སོ་སོ་སྐྱེ་བོ་འབད་དགོ་ལས་སྨོ་ལགས། ཏེ་དེ་ཞག་འཕྲོ་གི་གཏམ་ཨིན་ཟེར་གསུངམ་མས་ལགས། ཏེ་ཞག་འཕྲོ་གི་གཏམ་གྱི་ཏེ་སྐྱབས་རྗེ་རིན་པོ་ཆེ་གི་ཞག་འཕྲོ་གི་ཏེ་གཏམ་ནང་ལུ་ཏེ་ངེ་གི་ཞག་འཕྲོ་གི་གཏམ་ཡང་ཨ་ཙི་རེ་ག་དེ་སྦེ་འཛོལ་མྱོང་མས་ལགས། ཨིན་མས། ལྕེ་རུ་ཏོ་མེད་པ་སྒྱུ་ལུས་འདི་ཟེར་སླབ་དོ་བཟུམ་སྦེ་ལྕེ་རུ་ཏོ་མེད་པ་འབད་ནི་འདི་གིས། ད་ཨ་ནི་འབདཝ་ད་ལུ་ད་དེ་ནས་རང་ལོ་དྲུག་ཙམ་ལོན་པའི་ཚེ། གཟན་ཤམ་གྱོན་འདོད་དྲག་པོ་སྐྱེས་ཏེ་བཙུན་ཤས་བྱས་ཟེར། ད་སྐྱབས་རྗེ་རིན་པོ་ད་སྐྱབས་རྗེ་ཁོ་ར་དགུང་ལོ་དྲུག་དེ་ཅིག་བཞེས་པའི་སྒང་ལས་ཏེ་སྟོད་ཚུ་ཤམ་ཐབས་གྱོན་ནི། ཏེ་སྟོད་ཚུ་ཤམ་ཐབས་གྱོན་ནི་ལུ་ད་ང་བཅས་ནཱ་འབད་བ་ཅིན་ཏེ་འབྲུག་པའི་གི་རྫོང་ཁ་ལས་འབད་བ་ཅིན་ཏེ་སྟོད་ཚུ་ཤམ་ཐབས་ཟེར། ཏེ་རུང་བོད་པའི་གི་སྐད་ལས་འབད་བ་ཅིན་དགེ་སློང་གི་ད་ཅིག་ན་བཟའ་འདི་ལུ་བཙུན་ཆས་ཟེར་གྲྭ་ཆས་ཟེར་སླབ་ཨིན་ལགས། སྟོད་ཚུ་ཤམ་ཐབས་ཟེར་བ་ཅིན་བོད་པ་གིས་མི་གོ། ག་ཅི་སླབ་ཨིན་ན་སྟོད་ཚུ་ཤམ་ཐབས་ཟེར་ཨིན་མས། ཏེ་ང་བཅས་ནཱ་དགེ་སློང་གི་ན་བཟའ་འདི་ཚུ་ལུ་ཏེ་ཡར་མགུ་ལས་མར་སྟོད་ཚུ་མར་མཇུག་ལས་ཤམ་ཐབས། ད་ཨ་ནི་སྦེ་བཞེས་ནི་འདི་གིས་སྟོད་ཚུ་ཤམ་ཐབས་གཟན། ཏེ་གཟན་ཟེར། ཏེ་ད་གཟན་འདི་ང་བཅས་ནཱ་འབད་བ་ཅིན་བཀབ་ནི་ཟེར་སླབ་ཨིན། ཨིན་མས། ཕྱི་ཁ་ལས་བཀབ་ནི་འབད་ནི་འདི་གིས་བཀབ་ནི་ཟེར། ཏེ་གཟན་ཟེར་བ་ཅིན་མང་ཤོས་ཀྱིས་མི་གོ། ད་རུང་གཟན་ཟེརཝ་ད་ད་རུང་ལ་ལུ་ཅིག་གིས་གཟན་ཟེར་སླབ་ཅིན་ཨིན་ཅི་མིན་ཅི་ཨ་ནི་འཐེན་གཟན་གྱི་ཏེ་ཨ་ནི་རྫོང་ནང་ལུ་ང་བཅས་ར་ཆོས་ཁྲིམས་དང་ཏེ་སློབ་དཔོན་ལྷན་རྒྱས་འདི་ཚུ་གིས་བཞེས་ནི་ཡོདཔ་སྨོ། ཨ་ནི་འདི་ཚུ་ལུ་གོ་སྟེ་འགྱོཝ་མས་གཟན་ཟེར། གཟན་ཟེར་མི་འདི་ཕྱི་ཁ་ལས་གྱོན་མི་འདི་ལུ་ད་བོད་པ་གིས་འབད་བ་ཅིན་གཟན་ཤམ་ཟེར་སླབ་མས། གྲྭ་པ་གི་ན་བཟའ་ལུ་གྲྭ་ཆས་ཟེར་བཙུན་ཆས་ཟེར་གཟན་ཤམ་ཟེར། ད་ཕལ་སྐད་ཏག་ཏག་སྦེ་འབད་བ་ཅིན་ང་བཅས་ཀྱི་རྫོང་ཁ་ནང་ལུ་སྟོད་ཚུ་ཤམ་ཐབས་ཟེར། བོད་པའི་གི་སྐད་ནང་ལས་འབད་བ་ཅིན་གཟན་ཤམ་ཟེར། ད་ཆོས་སྐད་ནང་ལས་འབད་བ་ཅིན་ཏེ་བཙུན་ཆས་ཟེར། ད་རུང་ཕར་འདུལ་བ་གི་ལུགས་ཏག་ཏག་འབད་བ་ཅིན་ཆོས་གོས་རྣམ་གསུམ་ཟེར། གོས་ངུར་སྨྲིག་ཟེར། ཨ་ནི་སྦེ་འགྱོཝ་ཨིན་ལགས། ད་དེ་ཚུ་ཡང་ལོ་རྒྱུས་ཀྱི་ཞོར་ཁར་སྦེ། ད་ཨ་ནི་དགུང་ལོ་དྲུག་དེ་ཅིག་ཏེ་ལེན་མི་སྒང་ལས་ཏེ་དགེ་སློང་གི་ན་བཟའ་ཏེ་ང་བཅས་ར་བཙུན་ཆས་བཞེས་ནི་གྲྭ་ཆས་བཞེས་ནི་ལུ་ཏེ་གྲྭ་ཆས་བཞེས་ནི་ལུ་གནམ་མེད་ས་མེད་ཀྱི་ཐུགས་ཀྱི་སྤྲོ་བ་སྐྱེས་ཏེ་གིས་སྦེ་དེ་ལས་ཏེ་ན་བཟའ་ཏེ་སྐུ་གཟུགས་ལུ་ན་བཟའ་ཏེ་བཙུན་ཆས་ཏེ་བཞེས་ཏེ་ཟེར་བཞུགས་པས་ཟེར། བཙུན་ཆས་ཟེར་མི་འདི་ང་བཅས་ར་དང་ཕུ་ཏེ་ད་དགེ་སློང་གཞོན་པའི་ཟླཝ་གི་ཞབས་ཁྲ་ནང་ལུ་ཡོདཔ་ད་སྨོ་ཤིག། ཏེ་ད་དགེ་སློང་གཞོན་པའི་ཟླཝ་འདི་ཉམས་དགའ་སྟེ་དགེ་སློང་མ་འབད་ཟེར་མི་ཅིག་ཡོདཔ་སྨོ། ཡབ་ཨ་པ་ཕོ་ཁྲེལ་ཕོག་སྟེ་ཡུམ་ཨ་མ་མོ་ཁྲེལ་ཕོག་སྟེ་ང་བཙུན་ཆས་བཞེས་པ་དེ་ལས་ཨིན་ཟེར། ཧེ་མ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་ཏེ་ད་རྫོང་ནང་ལུ་དགེ་སློང་སྡེ་ལེ་ཤ་བཙུགས་དགོ་པས་ཟེར། དེ་ལས་ཏེ་གཡུས་ཁ་ལས་ཕར་ཕོ་ཁྲེལ་བཀལ་ཏེ་གིས་སྦེ་ཏེ་བུ་གསུམ་ཡོད་པ་ཅིན་གཅིག་དགེ་སློང་ནང་བཏང་དགོ་པས། ཏེ་ཨ་ནི་སྦེ་འབད་བའི་གི་ཕོ་ཁྲེལ་བཀལ་བའི་སྐབས་ལུ་ཏེ་ཨ་ནི་དགེ་སློང་གཞོན་པའི་ཟླཝ་ལོ་ཟེར་མི་འདི་ཚུ་ཏེ་ཨ་ནི་གུ་ཏེ་ཕོ་ཁྲེལ་ཏེ་རོགས་གཡུས་ཁ་གཉེན་རྐྱབ་སྡོད་སྡོད་པའི་གི་མི་ཨིན་མས་པ་ཏེ། ད་ཨ་ནི་ལས་ཏེ་ཕོ་ཁྲེལ་ཕོག་སྟེ་གིས་སྦེ་དེ་ལས་ཏེ་ཨིན་ཅི་མིན་ཅི་བུ་གསུམ་ཡོད་པ་ཅིན་ཏེ་གཅིག་དགེ་སློང་ནང་བཏང་དགོ་ཟེརཝ་ད་ལུ་ད་ཨ་ནི་དགེ་སློང་གཞོན་པའི་ཟླཝ་ཏེ་ཐུགས་ཁྲོས་ཏེ་གིས་སྦེ་ཏེ་ཨམ་སྲུ་དང་གཅིག་ཁར་ཁ་བྱལ། དེ་ལས་ཡར་རྫོང་ནང་ལུ་ལྷོད་དེ་གིས་སྦེ་ཏེ་ཐོན་ཐོན་མི་གི་སྐྱོ་གླུ་མས་པ་སྨོ། དགེ་སློང་གཞོན་པའི་ཟླཝ་འདི་ཡབ་ཨ་པ་ཕོ་ཁྲེལ་ཕོག་སྟེ་ཡུམ་ཨ་མ་མོ་ཁྲེལ་ཕོག་སྟེ་ང་བཙུན་ཆས་བཞེས་པ་དེ་ལས་ཨིན་ཟེར། རྫོང་སྤུ་ན་རྫོང་གི་ནང་ན་ཏེ་ཡར་ཧོང་པ་གསེར་ཏོག་སྐྱེ་ས་ཚལ་ལུ་མཎྜལ་ཕུལ་ས་ང་ལྷ་གཞན་མི་དགོ་ས་ཟེར་སྨོ། ཏེ་ཕྱི་ཕོ་ཆུ་གཡས་སྐོར་རྐྱབ་ས་མོ་ཆུ་གཡོན་སྐོར་རྐྱབ་ས་ཕྱི་སྒོ་ར་གཅིག་ལས་རྩ་ས་ནང་གཟིམ་ཅུང་རང་ས་ཤེས་ས་ཟེར། ཏེ་ད་གནམ་མེད་ས་མེད་ཨ་ནི་འཕྲུལ་ལུགས་ཅིག་ཐོན་ཡོདཔ་ཏེ་སྨོ། ད་དེ་ཚུ་ཏེ་ང་བཅས་ནཱ་བློ་ཟེར་གྱི་འགྲན་བསྡུར་ནང་ཡོད་བཟུམ་སྦེ་མས། ཏེ་ང་བཅས་ར་ཧ་གོ་དགོ་པས་ལགས། ལ་ལུ་ཅིག་གིས་ཏེ་ད་རེས་ནངས་པ་ག་ཨིན་གུ་ར་མི་ཤེས་པར་སྡོད་འོང་པ་མི་ཤེས། ད་ཨ་ནི་འབད་ནི་འདི་གིས་ཏེ་ད་ཁག་ཆེ་མནོ་སྟེ་ཞུ་དོ་ཨིན་ལགས། ད་ཨ་ནི་འབདཝ་ད་ལུ་བཙུན་ཆས་ཟེར་མི་འདི་གུ་ལས་འཕྲོས་ཏེ་འོངམ་མས་སྨ་རེ། བཙུན་ཆས་ཟེར་ང་བཅས་ནཱ་འབྲུག་པའི་ལུགས་སྲོལ་ལས་བཙུན་ཆས་ཟེར་མ་པ་ལས་ར་སླབ་ནི་མེདཔ་ཨིན་ན་ཟེར་བ་ཅིན་རོགས་ཧེ་མ་གི་ཞབས་ཁྲ་འདི་ཚུ་ནང་འདུག་ཟེར་ཨིན་མས། ཧེ་མ་གི་ད་ཝ་ཝ་ཟེར་སླབ་མས། ཏེ་ཞབས་ཁྲ་ལུ་ཡང་ང་བཅས་ར་ཏེ་དང་ཕུ་འབད་བ་ཅིན་ཏེ་ད་ད་རེས་ནངས་པ་བཟུམ་སྦེ་རིག་གསར་ལོ་ཟེར་ཨ་ནི་བཟུམ་མའི་ལོ་རྒྱུས་མིན་ནུག་ལགས། ཏེ་ད་དང་ཕུ་འབད་བ་ཅིན་ཏེ་ད་ཞབས་ཁྲ་ཏེ་གཞུང་སྒྲ་ཟེར་ཏེ་ཝ་ཝ་ཟེར་ཨའུ་ས་ཟེར་གཙང་མོ་ཟེར་ཨ་ནི་བཟུམ་སྦེ་ཏེ་གླུ་ཡི་གི་གཞས་ཀྱི་མིང་གི་རྣམ་གྲངས་ཨ་ནི་སྦེ་ཨིན་མས་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་གཞུང་སྒྲ་ཟེར་བོད་སྒྲ་ཟེར་དེ་ལས་ག་ཅི་ལོ་རིག་གསར་ཟེར་ཨིན་མས། ད་ཨ་ནི་སྦེ་འགྱོཝ་ཨིན་པས། ཨ་ནི་གསུམ་ནང་ལུ་འདུ་སྟེ་གི་སྦེ། ད་ག་དེ་སྦེ་ཨིན་རུང་ཏེ་ཨ་ནི་དགུང་ལོ་དྲུག་ཏེ་དེ་ཅིག་བཞེས་པའི་སྒང་ལས་དེ་ལས་ཏེ་གནམ་མེད་ས་མེད་ཀྱི་ཏེ་ང་བཅས་ར་བཙུན་ཆས་ གྲྭ་ཆས་བཞེས་ནི་ལུ་ཏེ་གནམ་མེད་ས་མེད་ཐུགས་སྤྲོ་བ་སྐྱེས་ཏེ་ཏེ་ཨ་ནི་ལས་ན་བཟའ་ཏེ་གྲྭ་ཆས་བཞེས་ཏེ་ཨིན་ཟེར་མས་ལགས། ད་འབྲུག་ལུགས་ཀྱི་དུང་སྐད་སྙན་པོ་ཐོས་ན་ལུས་སེམས་བདེ་བས་མྱོས་ཏེ་དྲན་མེད་དུ་བརྒྱལ་ཁས་བླངས་ཙམ་བྱུང་། ད་ཨ་ནི་ག་ལས་ཏེ་ཧེ་མ་གི་སྐྱེ་བ་སྔ་མ་གི་བག་ཆགས་འོང་ནི་མས་པ་ལགས། ཏེ་ང་བཅས་ནཱ་འབྲུག་ལུགས་ཀྱི་དུང་སྐད་ཟེར་བ་ཅིན་དུང་འདི་ང་བཅས་ནཱ་ད་ཤར་དབང་དཔག་བསམ་གྱིས་གཙོས་པའི་གི་ཏེ་ནཱ་གི་འབྲུག་པ་བཀའ་བརྒྱུད་ཀྱི་གྲྭ་ཚང་འདི་ལེ་ཤ་ཡོད། ཏེ་བོད་ལུ་ཡོད། རྒྱ་གར་ནང་ཡོད་སྨོ། འབྲུག་ལུ་ཡོད། ཨིན་རུང་ཏེ་ང་བཅས་ར་ནཱ་འབྲུག་ལུགས་ཀྱི་དུང་སྐད་ཟེར་བ་ཅིན་ང་བཅས་ར་ནཱ་ཏེ་ད་གྲྭ་ཚང་འདི་ཚུ་ནང་དེ་བཟུམ་སྦེ་ང་བཅས་ར་ནཱ་ཕར་ཚུར་ཕུ་མི་གི་ཏེ་དུང་འདི་ཧེ་མའི་བཟུམ་མས། རྡོ་རུ་བཏང་ཐངས་ལུ་འགོ་བཙུགས་མི་འདྲ་བ་ལགས། ང་བཅས་ནཱ་གི་ཏེ་དུང་གི་རྡོ་རུ་འདི་ཚུ་མར་ལས་ཡར་སྦེ་ཕྱག་ཏེ་ཨུ་རུ་རུ་རུ་ཟེར་མར་ལས་ཡར་སྦེ་ཕྱག་སྟེ་འོང་དགོ་ལགས། དུང་སྐད་འབད་རུང་ཏེ་སིམ་འཇམ་བཟུམ་སྦེ་ཏེ་འོང་འོང་ཟེར་ཏེ་ནཱ་ཏེ་འབད་རུང་ཏེ་དུང་རྩ་བའི་ཕུ་ཤེས་མི་གིས་འབད་བ་ཅིན་ཏེ་ཆོ་ག་འདི་ཏེ་ལེགས་རྒྱས་སྦེ་བཏང་འབད་བ་ཅིན་ཏེ་ཆོ་ག་བཏང་མི་གི་ཏེ་གསུང་ཆོག་འདི་ཚུ་གནམ་མེད་ས་མེད་སྐད་ཡོད། དབུ་མཛད་འདི་གསུང་སྐད་ཡོད། ཕྱག་རོལ་འདི་ཏེ་རོལམོ་འདི་ཏེ་ད་རེས་ནངས་པ་གི་རོལམོ་ཏེ་རོལ་ས་སྤོ་ས་ཨ་ནི་བཏང་སྟེང་ཟེར་མི་འདི་མེན་པར་དང་ཕུ་གི་ཨ་ནི་རོལམོ་དྲག་ལོ་ཟེར་ཨ་ནི་བཟུམ་ཐོན་ཡོད་པ་ལགས། སྐད་གནམ་མེད་ས་མེད་ཨ་ནི་སྦེ་ཐང་ཕྲན་ག་ནི་མེད་པར་ཙག་ཙིག་ཏག་ཏིག་མེད་པར་ཨིང་ཨིང་ཟེར་འོང་ནི་ཡོད་པ་ལགས། ད་ཨ་ནི་བཟུམ་འདི་ཚུ་ཏེ་དུང་འདི་ཏེ་དུང་ཏེ་ལག་ཆ་ཡོད་མི་གིས་ཏེ་མར་ལས་ཡར་ཏེ་དུང་འདི་ཚུ་ཏེ་གནམ་མེད་ས་མེད་སྐད་ཡར་སེང་སྟེ་དེ་སྦེ་མེན་པར་ཏེ་ང་བཅས་གསོལ་གྲབས་འབད་གི་དུང་བཟུམ་སྦེ་མེན་པར་ཞིནམ་ད་ཏེ་དུང་སྐད་མར་རྡོ་རུ་ལས་འགོ་བཙུགས་ཏེ་མར་ལས་ཡར་རུ་རུ་རུ་ཟེར་ཕྱག་ཏེ་འོངམ་ད་ལུ་ཏེ་དང་ཕུ་ཏེ་ང་བཅས་ར་ཏེ་རྫོང་ནང་ལུ་ཏེ་ད་ང་བཅས་ཨ་ལུ་ཅིག་སྦེ་སྡོད་པའི་སྒང་ཏེ་དུང་གི་ཏེ་ནཱ་སྤུངས་ཐིམ་གྲྭ་ཚང་ལྟེ་བ་འབད་བ་ཅིན་ཏེ་ཨ་ཞང་ཧཱཔ་ཟེར་ཁུ་བྱུག་ཟེར་སོབ་དར་ཟེར་མ་དེ་སི་ཟེར་ལེ་ཤ་ཡོད་ལོ། ཏེ་ཁུ་བྱུག་ཟེར་མི་འདི་དང་ཨ་ཞང་ཧཱཔ་ཟེར་མི་འདི་ང་ཁོ་ར་གི་ང་བཅས་ཀྱིས་མཇལ་ཡི་མཇལ་ཡི་ལགས། བླམ་ཆོས་ནོར་བཟང་མོ་གི་སློབ་ཕྲུག་སྦེ། ཏེ་གནམ་མེད་ས་མེད་ཀྱི་ཏེ་དང་ཕུ་གི་ཁུངས་ག་ཅི་འབད་རུང་ཐུབ་དྲགས། ད་ཨ་ནེམ་ཅིག་ཁོ་ར་ནཱ་ཧིང་ལས་ཨིན་མས། ད་ཨ་ནི་ཁུ་བྱུག་དང་ཁོ་དུང་ཕུ་ད་ལུ་དུང་འདི་ཏེ་མ་པ་ཁུ་བྱུག་ར་རྩེདཔ་ལོ། ཁོ་ར་གིས་གསུངམ་མས། མཚམས་ཚོད་འབད་རུང་སྐད་འབད་རུང་རྩེད་འབད་རུང་ཁོ་གིས་ཁུ་བྱུག་བདའ་མི་ཚུགས་ལོ། ཏེ་རྒས་ཤོས་ཁོ་དུང་གོངམ་འདི་ཁུ་བྱུག་ཟེར་མི་འདི་གིས་ར་ཕུ་དགོ་ཟེར་མས། དེ་འབདཝ་ད་རྡོ་རུ་ཕྱག་ནི་འདི་ཁུ་བྱུག་པ་གིས་འབད་མི་ཚུགས་ལོ། ཏེ་ཨ་ཞང་ཧཱཔ་གིས་ཕྱེ་དགོ་ལོ། ཏེ་དུང་གཞན་རྡོ་རུ་དང་པ་དུང་གོངམ་འདི་གིས་བཏང་དགོ་པ་ཏེ། དེ་འབདཝ་ད་ལུ་ཏེ་ཁུ་བྱུག་འདི་རྡོ་རུ་གནམ་མེད་ས་མེད་ཕྱག་མི་ཚུགས་པར་འབད་ནི་འདི་གིས་ཏེ་རྡོ་རུ་འདི་ཨ་ཞང་ཧཱཔ་གིས་ཕྱག་འབད་དགོ་ལོ། ཕྱག་འབད་ལོ་མར་ལས་ཡར་སྦེ་ཕྱག། ཏེ་རྡོ་རུ་འདི་ཅིག་མར་ལས་ཡར་སྦེ་ཕྱག་ཡར་མར་ལས་ཡར་སྦེ་བཀལ་དགོ་པ་ཏེ། དང་པ་ཡར་འགོ་བཙུགས་ཅིག་པོ་ཏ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 ོ་ཟེར་ད་རེས་ནངས་པ་གི་ཨ་ནི་བུལ་རོ་ཟལ་བཏང་སྟེ་བཏང་ནི་མེད་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ཞང་ཧཱཔ་གིས་ཧིང་གིས་སྦེ་ཏེ་ཁུ་བྱུག་ལུ་ཁུ་བྱུག་ཟེར་མི་འདི་ང་བལྟ་བ་ཅིན་ཡང་ཁུ་བྱུག་ལ་ལས་མས། ཏེ་ཁུ་བྱུག་དང་ནཱ་ཧིབ་ཟེར་མི་འདི་ཏེ་ཕར་ཏེ་ཡུལ་ཧ་ལམ་གཅིག་ས་སུ་ཅིག་མས་པ་ཏེ་སྨོ། དེ་ལས་ཏེ་ཨ་ཞང་ཧཱཔ་གིས་ཧིང་གིས་སྦེ་ཁུ་བྱུག་དང་ཨ་ནི་ཨུ་དུམ་ས་སུ་ཅིག་ཨིན་ནོ་ཟེར། ཨ་ཞང་ཧཱཔ་གིས་ཧིང་གིས་སྦེ་ཏེ་རྡོ་རུ་འདི་སྦེ་ཟེར་སྦེ་མར་ལས་ཡར་ཕྱག། ཏེ་དུང་འདི་ང་བཅས་ར་མཇུག་བསྡུ་ཚར་བ་ཅིག་ཁོ་ར་རྡོ་རུ་ཨ་ཙི་ཕྱག་ར་མ་ར་ག་ས་ད་ཙིགཔ་ཟ་གདོང་ཚུ་ཁ་གུ་ག་ནི་སླབ་མི་བཏུབ་ཟེར། ཨ་ཞང་ཧཱཔ་ཁོ་ར་གིས་ང་བཅས་ཀྱི་དེ་བ་ཡང་ཕ་ཇོ་སྡིངས་བྱོན་ཡོད་པ་ལགས། ང་བཅས་ཕ་ཇོ་སྡིངས་སྡོདཔ་ད་ཁོ་ཡང་རྒྱུད་བཏང་ནི་འདི་ཚུ་ཡང་ང་བཅས་ཀྱིས་སྐྱབས་རྗེ་ཞིང་གཤེགས་ལས་ཞུ་སྦེ་སྦེ་ཏེ་དེ་ལས་ཨ་ནི་གུ་ང་བཅས་ཀྱི་རོགས་ཡང་རྒས་ཤོས་ང་བཅས་རོགས་ཡང་རྒས་ཤོས་ཚུ་དང་གཅིག་ཁར་ཏེ་དང་ཕུ་གི་བཤད་ཐོ་བཏང་ས་ང་བཅས་ཀྱིས་གོ་གོཝ་ཨིན་ལགས། ཨ་ནི་ཨ་ཞང་ཧཱཔ་ཁོ་ར་གིས་བཤད་ལས། ད་ཨ་ནི་ང་བཅས་ར་འབྲུག་ལུགས་ཀྱི་དུང་སྐད་སྙན་པོ་ཐོས་ན་ལུས་སེམས་བདེ་བས་མྱོས་ཏེ་དྲན་མེད་དུ་བརྒྱལ་ལ་ཁད་ཙམ་བྱུང་ཟེར། ད་དུང་འདི་ཏེ་རང་གིས་རང་བསྟོད་རྐྱབ་མེན་ལགས། ང་བཅས་ར་ནཱ་གི་ཏེ་འབྲུག་པ་བཀའ་བརྒྱུད་ཀྱི་ལྷོ་འབྲུག་ཏེ་ནཱ་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་ད་ང་བཅས་གྲྭ་ཚང་དགོན་སྡེ་འདི་ཚུ་ནང་ཕུལ་ནི་ཡོད་པ། དུང་ཨ་ནི་བཟུམ་ཏེ་ད་རུང་ང་བཅས་བོད་པའི་གྲྭ་ཚང་ནང་ཡང་སྡོད་ཅི་ལགས། ང་བཅས་ཀྱི་རྙིང་མ་གི་གྲྭ་ཚང་ནང་ཡང་སྡོད་ཅི། དེ་ལས་ས་སྐྱ་པའི་ཆོ་ག་བཏང་ས་ཡང་མཇལ་ཡི། ཏེ་མར་བཀྲ་ཤིས་ལྗོངས་ལས་མར་ཏེ་ང་བཅས་འབྲུག་པ་བཀའ་བརྒྱུད་ཀྱི་གྲྭ་ཚང་ཨིན་སྨོ་ལགས། མར་ཡང་སྒྲུབ་ཆེན་སྒྲུབ་པ་སྒྲུབ་ཆེན་འདི་ཚུ་ཚོགས་སྡོད་ཅི། དུང་འདི་ང་བཅས་ནཱ་གི་དུང་བཟུམ་ག་ཏེ་ཕུ་ནི་མིན་ནུག་ལགས། དགེ་ལུགས་ནང་ཡང་དེ་སྦེ་མས། དུང་རྡོ་རུ་བཏང་མི་གུ་ལས་དེ་ལས་ཏེ་བྱ་རམ་དེ་རམ་ག་ཅི་ག་ཅི་ཏེ་འབྲུག་འདུག་སྟེ་འདི་བོ་ཏོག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 ་ཟེར་ད་ཨ་ནི་སྦེ་ཨིན་མས། ཏེ་དེ་འབདཝ་ད་དེ་རང་རང་སོ་སོ་གི་ཏེ་ལུགས་སྲོལ་ཨིན་མས། ཏེ་རུང་ཁོང་གིས་བརྡ་བརྒྱུད་མིན་ནུག་ཟེར་སྐད་བཏངམ་མས། དེ་འབདཝ་ད་ལུ་ཏེ་ང་བཅས་ར་ཆུང་ཀུ་ཅིག་གུ་ལས་ནཱ་གི་འདི་རྣ་བ་གོང་གོང་འབད་ནི་འདི་གིས་སྦེ་ཏེ་དེ་དང་གཅིག་ཁར་སྦེ་འབད་ནི་འདི་གིས་འདྲཝ་འོང་། ཏེ་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་རུང་ཁོ་ར་གི་སྐུ་གོང་མ་འདི་དགེ་བཤེས་པདྨ་ཚེ་རིང་། ཏེ་ང་བཅས་ར་ནཱ་ལྷོ་འབྲུག་གི་ཏེ་དེ་ལུ་གོང་གོང་འབད་ནི་འདི་གིས་ཏེ་ད་ང་བཅས་འབྲུག་པའི་གི་དུང་སྐད་ཧན་ཏོང་ཏོ་འདི་འབྲུག་པའི་དུང་སྐད་འདི་ཏེ་ནཱ་ཏེ་སྦེ་ཉི་མ་ཅིག་ཧེ་མ་ཧེ་མ་ཏེ་ལགས། འཇམ་སིབ་འཇམ་སིབ་འཇམ་གྱི་སྐད་བཟུམ་སྦེ་ཟེར་ཏེ་པའོ། ད་རེས་ཁོ་ར་རྐང་ཐང་འཕུར་ཏེ་འཕུར་དོ་མ་ན་ཟེར། ཏེ་རྐང་ཐང་ཟེར་མི་འདི་ད་རེས་ནངས་པ་ཨ་ལུ་ཚུ་གིས་མི་ཤེས་འོང་། དང་ཕུ་གཡུས་ཁ་ལས་ཨམ་སྲུ་འདི་ཚུ་གི་རྩེདམོ་འདི་ར་ཨ་ནི་མས་ལགས། ཆབ་ཆ་རྐྱབ་ཟེར། ཨ་ནི་རྡོ་ཕུད་རྡོག་གསུམ་ཨིན་ན་བཞི་ཨིན་ན་ཅིག་ཏེ་ཨ་ནི་སྦེ་གོང་ཐོག་རེ་རེ་སྦེ་གོང་སྟེ་རྐྱབ་ནི་ཅིག། རྐང་ཐང་འཕུར་ཟེར་ཨ་ནི་ཏེ་ཚ་གིས་སྦེ་སྦུག་ལས་ལྕེ་བཏོན་བཟོ། ཏེ་ཟུར་ཁ་ལས་ཐགཔ་བཏགས། ཏེ་ཨ་ནཱ་ལུ་ཞབས་ཁྲ་འདི་ཚུ་ཕར་མ་བཏུབ་པས། ཏེ་ཨ་ཙི་ཙི་སྡིག་སྒྲིབ་འབད་མི་ཚུ་ཏེ་ཟངས་ཐག་ཟེར། ཨ་ནི་ཨ་ཙི་ཙི་མི་རྒྱུ་ཕྱུགཔོ་འདི་ཚུ་གིས་ཏེ་ཟངས་ཀྱིས་སྦེ་ཏེ་ཨ་ནི་སྦེ་ཏེ་ཟངས་ཐག་འཕུར་ཟེར་འཕུར་ནི་འདུག་པ། ཏེ་དང་ཕུ་གི་འདི་ཚུ་ཨ་ནི་མས་ལགས། ད་རེས་ནངས་པ་གི་ཨམ་སྲུ་བཟུམ་སྦེ་ཏེ་ཁུ་རུ་རྐྱབ་མདའ་རྐྱབ་སྦེ་མེན་མས། དང་ཕུ་ཨམ་སྲུ་གི་རྩེདམོ་འདི་ཚུ་རུ་ཆབ་ཆ་རྐྱབ་ནི། རྐང་ཐང་འཕུར་ནི་གཙང་མ་རྐྱབ་ནི་ཨ་ནི་གཙང་མ་འགྱོ་ནི་ཨ་ནི་འདི་ཚུ་མས། ཏེ་ཕོ་རྒས་འདི་ཚུ་གིས་སྡོད་སྒོ་ཁུ་རུ་སོ་གསུམ་མདའ་ཟེར་རྐྱབ་ཨིན་མས། ཏེ་ད་རེས་ནངས་པ་ད་ང་བཅས་ར་ཏེ་འཛམ་གླིང་སྤྱིའི་འགྲོ་སྟངས་ཨིན་ཟེར་སྨོ། ཏེ་ད་ཨ་ནི་སྦེ་འབད་སྒང་ལས་ཏེ་རུང་ཕོ་མོ་འདྲ་མཉམ་ཟེར་གོ་ལོ་ཨོ་ལིམ་པིག་ནང་སྦེ་ཏེ་རུང་མདའ་རྐྱབ་མི་ག་ཡང་ཨམ་སྲུ་མས་སྨོ། ཏེ་རུང་འཛམ་གླིང་གི་འགྱུར་བ་མས། ཏེ་ག་དེ་སྦེ་སླབ་ནི་ཏེ་མེན་ན། ཏེ་ངན་པ་ཨིན་ཟེར་ཏེ་ད་ཨམ་སྲུ་གིས་མདའ་རྐྱབ་མས་ཁུ་རུ་རྐྱབ་མས་ཟེར་བ་ཅིན་ང་བཅས་ཀྱིས་མཐའ་གཅིག་ཏུ་ངན་པ་སྦེ་བརྩི་བ་ཡང་མི་བཏུབ་པས། རུང་འཛམ་བུ་གླིང་སྤྱིར་བཏང་གིས་ར་ཏེ་དེ་ལུ་ཕོ་མོ་འདྲ་མཉམ་སྦེ་ཏེ་དབྱེ་བ་མེད་པར་འགྱོ་བའི་སྒང་ལས་ཏེ་ང་བཅས་ཀྱིས་དེ་ལུ་ཁ་བཏང་དགོ་པས་མིན་ནུག། ཨིན་རུང་ཏེ་རང་ལུ་ཕམ་བཟང་མི་གི་སྔར་སྲོལ་གྱི་ལམ་ལུགས་ཀྱི་དང་མཐུན་པ་སྦེ་ཅིག་འབད་བ་ཅིན་ཏེ་དེ་རང་ལུ་ཡང་ཨ་ཙི་ཙི་དེ་ར་མི་དྲག་ག་ཟེར་མནོཝ་མས་ལགས། ད་ཨ་ནི་སྦེ་འབད། ད་ཨ་ནི་འབདཝ་ད་ལུ་ཏེ་འབྲུག་ལུགས་ཀྱི་དུང་སྐད་སྙན་པོ་ཐོས་ན་ཟེར་མས་པ་ཏེ། ཏེ་ང་བཅས་འབྲུག་པའི་གི་དུང་སྐད་སྙན་ཏོག་ཏོ་འདི་ཚུ་གོ་བའི་སྒང་ལས་སྐྱབས་རྗེ་ཁོ་ར་དགུང་ལོ་6་དེ་ཅིག་སྦེ་བཞུགས་པའི་སྒང་མས་ལགས། ཙ་ཡི་དགའ་ར་འདི་ཏེ་གནམ་མེད་ས་མེད་ཀྱི་ཏེ་གཟུགས་ལ་མ་ར་ཏེ་བདེ་ཏོག་ཏོ་བདེ་ཉམས་ཅིག་ཤར་ཏེ་གི་སྦེ་དྲི་མེད་ཀྱི་ས་ས་སྦེ་ཨིན་ཟེར་མས་ཏེ། དུང་སྐད་འདི་སྙན་ར་འདི་ཏེ་ཨ་ནི་སྦེ་ཨིན་ཟེར་མས། ད་ཨ་ནི་ལས་བརྟེན་ཏེ་གི་སྦེ་ལས་ད་ལྟོ་ཡང་དུང་རྒྱ་གླིང་གི་སྐད་ཤིན་ཏུ་སྙན་པོ་མེན་ན་བློ་ཁ་མི་རྫོགས་ཟེར་མས། ད་ལྟོ་ཡང་སྐྱབས་རྗེ་རིན་པོ་ཆེ་ཁོ་ར་སྨོན་ལམ་ཚོགས་ས་ཨིན་རུང་འདྲ་ད་ང་བཅས་གྲྭ་ཚང་ནང་འབུམ་སྡེ་གི་སྐབས་ལུ་ཏེ་ལོ་རྒྱུས་སླབ་མ་དགོ་པར་ཏེ་ར་སྨོ་ཤིག་ལགས། དུང་འབད་བ་ཅིན་དུང་སོ་སོ་ཡོད། ག་ཅི་འབད་རུང་ཏེ་ཆོ་ག་གི་ཕྱག་ལེན་འདི་ང་བཅས་ར་གྲྭ་ཚང་ནང་ཡོད་དེ་ད་ཕྱི་ཁ་ལས་ཕར་གྱི་འདྲ་ར་མི་འདྲ་ལགས། ཏེ་ད་གྲྭ་ཚང་ནང་བཏང་མི་གུ་ལས་ཏེ་རུང་ལཱ་ར་དེ་སྦེ་འབད་ནི་འདི་གིས་དུང་ཅིག་ཕུ་རུང་རྒྱ་གླིང་ཅིག་འབད་རུང་ཆོ་ག་ཅིག་འབད་རུང་ཏེ་གྲྭ་ཚང་ནང་ཟེར་གོ་ལས་དེ་གི་ཧེ་མ་ལས་ཏེ་ལོ་མི་ལོ་400་དེ་ཅིག་གི་ནང་འཁོད་ནང་ལུ་ཡར་ལས་མར་ཏེ་འོངམ་འབད་ནི་འདི་ཏེ་དེ་རིགས་ཀྱི་བྱིན་རླབས་ཅིག་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་ཡང་སྐྱབས་རྗེ་རིན་པོ་ཆེ་ཁོ་ར་བཟུམ་ཅིག་འབད་རུང་ཏེ་གསུང་ཆོས་གནང་ས་ལས་ཕར་སྨོན་ལམ་ཚོགས་ས་ལས་ཕར་ཨིན་དེ་སྦེ་དེ་སྦེ་ས་ཅིག་རུང་དུང་རྒྱ་གླིང་གི་སྐད་སྙན་ཏོག་ཏོ་ཅིག་མེད་པ་ཅིན་ཏེ་སྐྱབས་རྗེ་རིན་པོ་ཆེ་ཐུགས་ཁ་མ་རྫོགས་པས་ཟེར་མས། ད་ད་རིས་རྒྱ་གླིང་ཕུ་མི་འདི་གིས་ག་དེ་སྦེ་འབད་ན་ཟེར་བྱ་ཕོ་ཟེར་འདི་ཟེར་སྨོ་ཤིག་ལགས། རྒྱ་གླིང་ལ་ལུ་ཅིག་ཨ་ནི་ཐོན་ནི་ཡོད་པ་ད་ལགས། བྱ་ཕོ་གི་ཨོལ་ཀོ་བུ་ཤི་ཟེར་དོ་བཟུམ་སྦེ་ཀོ་ཙའོ་ཀོ་ཙའོ་ཟེར་ཨིན་མས། ཏེ་དུང་འབད་རུང་ང་བཅས་ར་ཏེ་དུང་དོ་རུང་ཏོག་ཏོ་ཐོན་མ་བཏུབ། སྐད་མ་འགྲིག་འབད་བ་ཅིན་ཏེ་དུང་འདི་ཏེ་མེད། དེ་ལས་ཏེ་དུང་འདི་གི་ཆོ་ག་ག་ཡང་དཀྲོག་བང་བེང་ཙག་ཙེག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ལྟར་རྨི་ལམ་གྱི་སྣང་བ་བཞིན་ཡུད་ཙམ་བསྡད་པའི་མཐར། མེ་མེ་བླ་མ་མཆོག་དེ་ཡུན་མི་རིང་བཞུགས་པར་ཤེས་ནས་སླར་ཡང་རང་ཡུལ་གྱི་ཕྱོགས་སུ་བསྐྱོད་པ་ཙམ་མོ། ད་དེ་གུ་ལས་ད་ལྟོ་ཏེ་སྦས་ཡུལ་མཁན་པ་ལྗོངས་ལུ་བཞུགས་པ་སྨོ། ཏེ་བླམ་བསོད་ནམས་བཟང་པོ་ཕར་བཞུགས་ཏེ་ད་ཨ་ནེམ་ཅིག་གི་ནང་འཁོད་ལུ་ཏེ་ད་ནེ་ནང་ལུ་ཡུད་ཐེངས་ཅིག་ཏེ་སྡོད་པའི་གི་བར་ན་ཀུན་ཏེ་ནེ་ཅིག་བར་ན་ཏེ་དེ་ཁ་ལས་ཏེ་སྤྱི་ལོ་1958 59་ལས་ཕར་འོང་ནི་མས། 59་ལས་ཕར་ཏེ་དེ་ཁ་ལས་ཡར་བོད་ལུ་ཏེ་དམག་ཐོན། ཏེ་མར་ཁམས་ལས་དམག་ཐོན་ནི་བོད་ཀྱི་རང་བཙན་ཤོར་གོ་ལས་ཏེ་ད་རྒྱ་མི་འདི་ཚུ་གིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་འཛུལ་ནི་མས་ཟེར་དེ་ཁར་གནམ་མེད་ས་མེད་བྱིའུ་ཐོན་ནུག་པ་ལགས། ཏེ་ང་བཅས་འབད་ས་མ་གི་སྨོ། རྫོང་ནང་གི་ཏེ་བྲག་གི་ཟུར་ལུ་འགོ་བཙུགས། དེ་ལས་ཏེ་རས་གཟི་སྐེད་པ་བཅིངས་ཏེ་ཀྲོབ་དང་ལྷ་བི་ཟེར་ཤིང་གི་དམྱལ་བ་གི་ཏེ་ཀྲོབ་དང་ལྷ་བི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་ད་རྨི་ལམ་གྱི་སྣང་བ་བཞིན་ཡུད་ཙམ་བསྡད་པའི་མཐའ་ལུ་ཏེ་ད་མེ་མེ་བླ་མ་གྲུབ་དབང་བསོད་ནམས་བཟང་པོ་ཡང་ཏེ་སྦས་ཡུལ་མཁན་པ་ལྗོངས་ལུ་གནམ་མེད་ས་མེད་མི་བཞུགས་པས་ཟེར། ཏེ་ཨ་ནི་སྦེ་ད་ཕར་ལས་བྱོན་ནི་མས་ཟེར་འབད་ཞིནམ་ལས་དེ་ལས་ཏེ་སྐྱབས་རྗེ་རིན་པོ་ཆེ་ཁོ་ར་ལོག་སྟེ་ར་ཏེ་ཕར་ཁོ་རའི་གི་གཡུས་ཁ་ད་གྲུབ་རྩེ་དགོན་པ་ཨིན་མས་སྨོ་ལགས། ད་ཨ་ནཱ་ལུ་ཏེ་ད་ལོག་ཕར་འགྱོ་དགོ་པས་ཟེར་ད་ཨ་ནི་གི་ཕྱག་ཕྱིད་བརྩམས་ཅི་ཟེར་མས་ལགས། དེའི་ལོར་ཐག་རིང་འགྲོ་ཡི་འགྲུལ་ལམ་ལྕམ་རུ་ཞུགས་ཏེ་སྐུ་ཆུའི་འགྲམ་ནས་རེས་འགའ་གྱེན་ལ་འཛེགས། རེས་འགའ་ཐུར་ལ་བབས་ཟེར། ད་ཨ་ནི་གི་ད་དགུང་ལོ་6་བཞེསཔ་ད་ཨིན་མས་སྨོ་ཤིག། ད་ཨ་ནི་གི་ཚེ་ནང་ལུ་དེ་ལས་ལོག་སྦས་ཡུལ་མཁན་པ་ལྗོངས་ལས་ཏེ་ལོག་སྟེ་གི་སྦེ་ཏེ་ཕར་ཁོ་རའི་གི་ཏེ་ད་གཡུས་ཁ་ལས་གཡུས་ཁ་ད་བྱོནམ་ཟེར་ཏེ་མ་པ་མར་ཀ་ལིང་སྤུངས་བྱོན་བྱོནམ་མས་ལགས། ཏེ་ཀ་ལིང་སྤུངས་ཏེ་དེ་བ་སྐྱབས་རྗེ་བདུད་འཇོམས་རིན་པོ་ཆེ་མར་བཞུགས་འབད་ནི་འདི་གིས། ད་ཨ་ནི་ལས་སྦེ་ད་ཨ་ནི་གི་ཚེ་ཏེ་མར་ཀ་ལིང་སྤུངས་བྱོན་མི་གི་སྐབས་ལུ་དེ་ལས་ཏེ་ཐག་རིང་འགྲོ་ཡི་འགྲུལ་ལམ་ལ་ཞུགས་ཏེ་འགྲུལ་ལམ་ལྕམ་མོ་སོགས་ལ་དང་ཕུ་ག་རི་ལམ་མེད། ང་བཅས་ནཱ་འབྲུག་ལུ་དེ་བ་ག་རི་ལམ་སྤྱི་ལོ་1961་ལུ་རྐྱངམ་ཅིག་སྤྱི་ལོ་1961་དབྱིན་ཟླ་11པའི་གི་ནང་ལུ་ཏེ་མར་ཕུན་ཚོགས་གླིང་ལས་རྒྱལཔོ་ཞིང་གཤེགས་བཞུགས་པའི་སྐབས་མས། རྒྱ་གར་གཞུང་ལས་ཏེ་ང་བཅས་ར་འཆར་གཞི་དང་པོ་ལོ་ལྔའི་འཆར་དངུལ་གྱི་མ་དངུལ་དང་པ་འདི་ག་རི་ལམ་ཟེར་ནི་གི་ཏི་རུ་གནང་གནངམ་ཨིན་ཟེར་མས་པ། ད་ཨ་ནི་མར་ཕུན་ཚོགས་གླིང་ལས་ཏེ་ག་རི་ལམ་དང་པ་མར་ཕུན་ཚོགས་གླིང་ལས་སྦེ་འགོ་བཙུགས་ཟེརཝ་ད་ལུ་ནཱ་འབྲུག་གི་རྒས་ཤོས་ཚུ་གིས་སླབ་ཨིན་ཟེར་མས། ད་ཁོང་གིས་ག་རི་ལམ་ཟེར་ནི་འགོ་བཙུགས་པས་ལོ། ང་བཅས་འདི་ག་ཡོད་ང་བཅས་ཀྱི་བུ་ཚུ་གི་ངོ་བོ་ཡང་མར་ཕུན་ཚོགས་གླིང་ལས་ག་རི་ལམ་འདི་ནཱ་མི་ལྷོད་ཟེར། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ག་རི་ལམ་ཟེར་མི་འདི་ལམ་ཆུང་ཀུ་ཟེར་ནི་མེན་མས་སྨོ། ཏེ་གནམ་མེད་ས་མེད་སྦོམ་སྦེ་ཟེར་དགོ་པས། ང་བཅས་ནཱ་འབྲུག་པའི་གི་ས་ཆ་ག་ཡི་བྱག་གཤོང་ལུང་ད་ཨ་ནི་བཟུམ་ཙང་ཙང་སྦེ་དེ་ཁར་འཕྲུལ་ཆས་ག་ནི་ཡང་མིན་ནུག། ད་རེས་ནངས་པ་བཟུམ་སྦེ་ཏེ་སི་ཀེ་བི་ལེ་ཊར་ལོ་བུལ་ཌོ་ཟར་ལོ་ཇེ་སི་བི་ལོ་ཟེར་ཏེ་དེ་ཚུ་ག་ནི་ཡང་མིན་ནུག་ཏེ་ཨིན་མས། དེ་ལས་ཏེ་ག་ཡ་ར་ཏེ་ལྟོ་ཚིགས་དང་ཅ་ང་དང་ཕྱད་དགོ་པས། ཏེ་དེ་ཁར་ད་ཨ་ནི་རྡོ་རྫས་བཙུགས་ཟེར་རྡོ་རྫས་གནམ་མེད་ས་མེད་ཀྱི་ཏེ་འབོལ་ལྷམ་ལ་ཅིག་མེད་པས། ད་ཨ་ནི་གིས་ཏེ་མི་ག་ཡི་ཐང་ཆད། ཏེ་ང་བཅས་ནཱ་ལས་ཕར་ཏེ་འོ་ལ་གྲུ་དོམ་ཟེར་མི་གི་སྐད་མི་དྲུག་དྲུག་ལས་ཏེ་འོ་དོ་དྲུག་འོ་ལ་རེ་རེ་བཏོན་ཏེ་ཉིནམ་རེ་ལ་ཏི་རུ་